ལྷ་དང་ལྷ་མིན་ཅོད་པན་གྱིས། ཞབས་ཀྱི་པདྨོ་ལ་བཏུད་དེ། ཕོངས་པ་ཀུན་ལས་སྒྲོལ་མཛད་མ། སྒྲོལ་མ་ཡུམ་ལ་གུས་ཕྱག་འཚལ། ད་ནཱ་ལས་མར་ང་བཅས་ར་ད་ལྟོ་ཏེ་རྗེ་བཙུན་སྒྲོལ་མའི་གི་ཏེ་བྱུང་བ་བརྗོད་པ། རྗེ་བཙུན་སྒྲོལ་མའི་གི་ལོ་རྒྱུས། ཏེ་ལོ་རྒྱུས་ཀྱི་ནང་ལས་ཁག་ཆེ་ཤོས་ར་ཏེ་ང་བཅས་ར་རྗེ་བཙུན་སྒྲོལ་མ་གི་འཇིགས་པ་བརྒྱད་དང་16ལས་བསྐྱབས་པའི་གི་ཏེ་གཏམ་རྒྱུད་འདི་ཚུ་ཏེ་མར་བཤད་པའི་གི་སྐབས་ཨིན་ལགས། ད་ཨ་ནི་འདི་ཚུ་རིམ་པ་བཞིན་དུ་སྦེ་བཤད་ཚར་བའི་གི་རྗེས་སུ་ལུ་དེ་ལས་ནཱ་ལས་མར་ཕྱག་འཚལ་སྒྲོལ་མ་21གི་བསྟོད་པ། ཏེ་དེ་ལས་ང་བཅས་ར་ལྟ་བུ་ན་བུ་ཏེ་ཆ་མཉམ་གྱིས་བཏང་མི་འདི་ཕྱག་འཚལ་སྒྲོལ་མ་21གི་བསྟོད་པ། བསམ་པ་སངས་རྒྱས་རྣམ་པར་སྣང་མཛད་ཀྱིས་གསུངས་མི་འདི་ཨིན་མས། ད་ཨ་ནི་གི་འགྲེལ་བཤད་འདི་ཚུ་ཡང་ཏེ་ག་དེ་དྲག་དྲག་ཏེ་ང་བཅས་ར་གོ་བ་བདེ་ཏོག་ཏོ་སྦེ་ཏེ་བཤད་ནི་གི་ཏེ་ལས་རིམ་དེ་སྦེ་ཨིན་ཟེར་ཞུ་ནི། ད་ནཱ་ལས་མར་ད་ལྟོ་སྐབས་སུ་བབ་པ། ད་རྗེ་བཙུན་སྒྲོལ་མ་གི་ཏེ་འཇིགས་པ་བརྒྱད་ལས་བསྐྱབས་པའི་གི་ལོ་རྒྱུས་ད་གསུང་ཚུལ་ནང་འཁོད་ཀྱི་འདི་ཧེ་མ་སྔོན་ཏེ་ད་འདས་པའི་གི་དུས་ཟེར་ད་ཐག་རིང་པོ་གི་ལོ་རྒྱུས་ཨིན་པས་ལགས། ད་ནཱ་ལས་མར་ལྷག་པར་དུ་ང་བཅས་ར་ཏེ་ཐེག་པ་ཆེན་པོ་འདི་ནི་ང་གིས་དེ་ཚེ་ཞུ་དོ་བཟུམ་སྦེ་ཏེ་རྒྱ་གར་ནང་ལུ་ཏེ་སྟོན་པ་སྐུ་མྱ་ངན་ལས་འདས་ཏེ་གི་སྦེ་ཏེ་ལོ་400གི་རྒྱབ་ལས་ཀླུ་སྒྲུབ་འཁྲུངས། དེ་ལས་མར་རིམ་པ་བཞིན་དུ་སྦེ་ཀླུ་སྒྲུབ་ཐོགས་མེད་ཡབ་སྲས་བརྒྱུད་པ་དང་བཅས་པ་གི་སྐབས་ལུ་ཏེ་ཐེག་ཆེན་འདི་ཏེ་གནམ་མེད་ས་མེད་ཀྱི་དར་ཏེ་འོང་ནུག་ལགས། ད་དེ་ལས་རྒྱ་གར་གྱི་སློབ་དཔོན་ཆེན་པོ་ས་ར་ཧ་ལས་མར་སྦེ་འགོ་བཙུགས་ཏེ་གི་སྦེ་ང་བཅས་ར་ཏི་ལི་ནཱ་རོ་ཌོམ་བི་ཧེ་རུ་ཀ་ལ་སོགས་པའི་གི་སྐབས་ལུ་དེ་ལས་གསང་སྔགས་འདི་རྒྱ་ཆེན་པོ་སྦེ་དར་ཏེ་འོང་ནུག། ད་ཨ་ནི་སྦེ་འབད་བའི་སྐབས་སུ་ལུ་ཏེ་སློབ་དཔོན་ཀླུ་སྒྲུབ་ད་བྱོན་ཞིནམ་ལས་མར་སྦེ་འགོ་བཙུགས་ཏེ་གི་སྦེ་དེ་ལས་ཏེ་རྗེ་བཙུན་སྒྲོལ་མ་གིས་ག་དེ་སྦེ་ར་ཏེ་ད་སྐྱབས་མཛད་ཅི་ག་ག་དེ་སྦེ་ར་ཏེ་འགྲོ་དོན་འཕྲིན་ལས་མཛད་ཅི་ག་གི་ལོ་རྒྱུས་འདི་ཚུ་ད་མདོར་བསྡུས་སྦེ་མར་ཞུ་བ་ཅིན་ཏེ་སློབ་དཔོན་ཀླུ་སྒྲུབ་ཏེ་ད་ང་བཅས་ར་སྒྲུབ་པ་ཉམས་ལེན་མཛད་དགོ་པའི་གི་བསྐུལ་མ། དེ་བཟུམ་སྦེ་སངས་རྒྱས་ཀྱི་བསྟན་པ་ལུ་བྱ་བ་བྱེད་དགོ་པའི་གི་བསྐུལ་མ་འདི་ཚུ་ཆ་མཉམ་རྗེ་བཙུན་སྒྲོལ་མ་གིས་གནང་སྟེ་གི་སྦེ་ཏེ་ད་རྗེ་བཙུན་སྒྲོལ་མའི་གི་འཕྲིན་ལས་ལུ་བརྟེན་ཏེ་གི་སྦེ་ཏེ་ཀླུ་སྒྲུབ་ཀྱི་ཐེག་པ་ཆེན་པོ་གི་བསྟན་པ་འདི་ཏེ་དར་ཞིང་རྒྱས་པར་མཛད་མཛདཔ་ཨིན་པས་ལགས། དེ་བཟུམ་སྦེ་སློབ་དཔོན་ཙནྡྲ་གོ་མི་ཟེར་མི་འདི་ཏེ་ང་བཅས་ར་དཔལ་ལྡན་ཟླ་བ་གྲགས་པ་དང་ཧ་ལམ་དུས་མཉམ་ཚ་སུ་ཅིག་ཨིན་པས། ཏེ་ཟླ་བ་གྲགས་པ་དང་ཁོང་ཏེ་རྩོད་པ་རྐྱབ་པའི་གི་ལོ་རྒྱུས་འདི་ཚུ་ཡང་ཏེ་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་ཀྱི་སྐབས་ལུ་ང་གིས་བཤད་ཅི་ལགས། ད་ཨ་ནི་བཟུམ་སྦེ་ར་སློབ་དཔོན་ཙནྡྲ་གོ་མི་གི་ཏེ་ཡི་དམ་གྱི་ལྷ་དེ་རྗེ་བཙུན་སྒྲོལ་མ་ཨིན་མས། ཏེ་སློབ་དཔོན་ཙནྡྲ་གོ་མི་གིས་མཛད་པའི་གི་རྗེ་བཙུན་སྒྲོལ་མའི་གི་བསྟོད་པ་མ་འདྲཝ་ལེ་ཤ་ཡོད་ལགས། ཏེ་བསྟོད་པ་ལ་ལུ་ཅིག་གནམ་མེད་ས་མེད་ཀྱི་སྙན་ངག་གི་རྒྱན་ཏེ་མཆོག་ཏུ་གྱུར་པ། ད་ཨ་ནི་འདི་ཚུ་ཏེ་ཆ་མཉམ་ར་སློབ་དཔོན་ཙནྡྲ་གོ་མི་གི་གསུང་ཨིན་པས། ད་ཨ་ནི་སློབ་དཔོན་ཙནྡྲ་གོ་མི་གི་དེ་ལས་ཏེ་སྐབས་སུ་འབད་བ་ཅིན་སློབ་དཔོན་ཙནྡྲ་གོ་མི་ཆུ་ཡི་འཇིགས་པ་ལས་ཚར་གཉིས་ཏེ་རྗེ་བཙུན་སྒྲོལ་མ་གིས་སྐྱབས་མཛད་ཅི། དེ་བཟུམ་སྦེ་སློབ་དཔོན་ཐམས་ཅད་མཁྱེན་པའི་གི་བཤེས་གཉེན་ཟེར་མི་དེ་ཏེ་མེའི་འཇིགས་པ་ལས་རྗེ་བཙུན་སྒྲོལ་མ་གིས་སྐྱབས་པའི་གི་ལོ་རྒྱུས། ད་བཟུམ་སྦེ་དགེ་བསྙེན་བཙུན་པ་ངོ་བོ་ཉིད་མེད་པར་སྨྲ་བ་ཟེར་མི་དེ་གིས་ཏེ་ད་དུག་སྦྲུལ་གྱི་འཇིགས་པ་ལས་ཏེ་རྗེ་བཙུན་སྒྲོལ་མ་གིས་སྐྱབས་པའི་གི་ལོ་རྒྱུས། ཏེ་སློབ་དཔོན་བློ་གྲོས་བརྟན་པ་ལུ་ཏེ་རྗེ་བཙུན་སྒྲོལ་མ་གིས་ཞལ་ཚར་གཉིས་སྟོན་ཏེ་གི་སྦེ་མཛད་པའི་ལོ་རྒྱུས་འདི་ཚུ་ད་ཁོང་ར་སོ་སོ་གི་རྣམ་ཐར་རྒྱས་པ་ནང་ལུ་ཡོད་ཟེར་མས་ལགས། ད་ནཱ་ལས་མར་དེ་ཚུ་ཐེག་ཆེན་གྱི་སློབ་དཔོན་ཨིན་མས་པ། ད་ཐེག་ཆེན་གྱི་སློབ་དཔོན་མེན་ཏེ་འབད་དེ་འབད་ས་ཅིག་རུང་ད་རྗེ་བཙུན་སྒྲོལ་མ་ལུ་དད་པ་ཡོདཔ་འདྲཝ་ཅིག་འབད་བ་ཅིན་ཨིན་ཅི་མིན་ཅི་ཐེག་པ་ཆེན་པོ་ཡང་ཨིན་མི་དགོ་པས། ནང་པ་ཡང་ཨིན་མི་དགོ་པས་ལགས། ད་དཔེ་བཞག་པ་ཅིན་ཧེ་མ་ཏེ་རྡོ་རྗེ་གདན་ལུ་ཡོད་པའི་གི་ཉན་ཐོས་སེནྡ་པ་ཟེར་དེ་ཚེ་ང་ཞུ་དོ་བཟུམ་སྦེ་ར་ཐེག་ཆེན་ཟེར་མི་འདི་མ་པ་ལས་ར་ཁས་མ་ལེན་མི་ཨིན་པས། ད་ཨ་ནི་ཁོ་ཉན་ཐོས་སེནྡ་པ་ཅིག་ཡོད་པས་ཟེར་མས་ལགས། ད་ཨ་ནི་ཉན་ཐོས་སེནྡ་པ་འདི་ཏེ་ནམ་བྱཱར་ཏེ་ཁོ་ར་ང་བཅས་ར་ལྗོངས་རྒྱུ་ཟེར་འགྱོ་ནི་འདུག་པ། ད་ཨ་ནི་སྦེ་འགྱོ་བའི་སྐབས་སུ་ལུ་ཏེ་ཕར་རྡོ་རྗེ་གདན་གྱི་ནང་ལས་ཕར་འགྱོཝ་ད་ལུ་ཆུ་བོ་ནེ་ར་ཛ་ནའི་འགྲམ་ཟེར་ཡོདཔ་སྨོ། ད་ཆུ་བོ་ནེ་ར་ཛ་ན་ཟེར། ད་ཨ་ནི་ང་བཅས་ར་ཕལ་སྐད་ནང་ལུ་འབད་བ་ཅིན་ཕལ་གུ་ཟེར་སླབ་ཨིན་ཟེར་མས། ད་ཨ་ནཱ་ལུ་འགྱོཝ་ད་ལུ་ཏེ་ཨ་ནི་ཆུ་རབ་མེད་པ་ཟེར་ཨ་ནི་སྦེ་བལྟཝ་ད་ལུ་ཨ་ནི་སྦེ་ཏེ་ཨ་ནི་སྦེ་ཆུ་མེད་དོ་བཟུམ་སྦེ་མཐོང་མི་གི་ཕར་བརྒལ་བརྒལ་བརྒལ་ཏེ་གནམ་མེད་ས་མེད་ཀྱི་མར་ཏེ་ད་ཆུ་ནང་ལུ་ཐིམ་འགྱོ་མི་ཅིག་ཡོད་དོ་མས། ཆུ་རབ་མེད་པ་ཟེར། ད་རབ་མེད་པ་ཟེར་སླབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་སྦེ་ཕར་ཆུ་ནང་ལུ་འཛུལ་ཞིནམ་ལས་ད་ཆུ་ལ་ལུ་ཅིག་ཁར་ལུ་རབ་ཡོད་པ། ཏེ་རབ་ཟེར་མི་འདི་ཨ་ནི་ཆུ་སྲབ་ཁྲོལ་ཁྲོལ་སྦེ་བརྒལ་ཚུགས་མི་གི་ཆུ་འདི་ལུ་རབ་ཡོད་པ་ཟེར་སླབ་ཨིན། ཏེ་ཆུ་གནམ་མེད་ས་མེད་ཀྱི་རྦ་རླབས་འཁྲུགས་ཨ་ནི་སྦེ་འོང་མི་འདི་ལུ་ཆུ་རབ་མེད་པ་ཟེར། དཔེར་ན་ལུ་ང་བཅས་ར་མར་ད་ཉི་ཚེ་ཉེ་འཁོར་གྱི་དམྱལ་བ་བཤད་པའི་སྐབས་ལུ་ཉེ་འཁོར་ལྷག་པ་16ནང་ལུ་ཏེ་ད་ཆུ་རབ་མེད་པ་ཟེར་བཤད་ནི་ཡོད། ད་ཨ་ནི་བཟུམ་སྦེ་ཨིན་མས། ད་ཨ་ནི་སྦེ་འབདཝ་ད་ལུ་ཏེ་ཚར་གཅིག་ཉན་ཐོས་སེནྡ་པ་དེ་ཨ་ནི་ཆུ་བོ་ནེ་ར་ཛ་ན་ལུ་སོང་འབདཝ་ད་ལུ་ཏེ་ནཱ་ལས་ཕར་ཨ་ནི་སྦེ་ཨ་ཙི་ཙི་བརྒལ་འགྱོ་འགྱོ་འགྱོ་དེ་ལས་ཏེ་རབ་ཟེར་མི་འདི་ག་ནི་མེད་པར་ཏེ་ཆུ་ནང་ལུ་མར་ཐིམ་སྟེ་གི་སྦེ། ད་འབདན་ད་ད་རིས་ང་ཆུ་འདི་ནང་ལས་ཐོན་ཚུགས་ཚུགས་འདྲཝ་ཅིག་མིན་ནུག། ད་དེ་བ་འདི་ཐེག་པ་ཆེན་པོ་ལུ་ཏེ་ང་བཅས་ར་ཆུ་ཡི་འཇིགས་པ་མེ་ཡི་འཇིགས་པ་ལ་སོགས་པ་ལས་སྐྱབས་ཚུགས་པའི་གི་ཏེ་ལྷ་མཆོག་ཏུ་གྱུར་པ་རྗེ་བཙུན་སྒྲོལ་མ་ཟེར་མི་ཅིག་ཡོད་ཟེར་ཏེ་སླབ་མས་ཟེར། ད་ཁོ་ར་སེམས་ཁར་ཨ་ནི་སྦེ་མནོ་བསམ་བཏང་སྦེ་སྦེ་ད་ཨ་ནཱ་ལས་ཏེ་སྒྲོལ་མ་འཇིགས་པ་བརྒྱད་སྐྱོབ་ཟེར་མི་ཅིག་ ཏེ་ཆུ་ཡི་འཇིགས་པ་མེ་ཡི་འཇིགས་པ་ད་སེང་གེ་གླང་ཆེན་ལ་སོགས་པའི་གི་འཇིགས་པ་ལས་སྐྱབས་ཚུགས་པའི་གི་ཏེ་ལྷ་ཅིག་ཡོད་ཟེར་སླབ་སྟེ་ནོ། དེ་ལས་ཏེ་སྒྲོལ་མ་སྒྲོལ་མ་ཟེར་ཏེ་ང་བཅས་འབད་བ་ཅིན་ཏཱ་ར་ཏཱ་ར་ཟེར་ཏེ་དེ་ལས་ཏེ་ད་འབདན་སྐྱབས་མཛད་དགོ་པས་ཟེར་སྐད་རྐྱབ་ད་ལུ། དེ་ལས་ཨ་ནི་གི་སྐབས་དེ་ལུ་ཕར་རྡོ་རྗེ་གདན་གྱི་ཏེ་མཆོད་རྟེན་གྱི་ཕྱི་ཁ་ལས་ཕར་ཏེ་ཁྱམས་ནང་ཕར་བཀོ་བཞག་བཞག་པའི་གི་སྒྲོལ་མའི་གི་ཤིང་གི་སྐུ་ཅིག་ཡོད་པས་ཟེར་མས། ཨ་ནི་སྒྲོལ་མའི་གི་ཤིང་གི་སྐུ་འདི་ད་ཨ་ནཱ་ལུ་དངོས་སུ་བྱོན་ཏེ་གི་སྦེ། དེ་ལས་སྒྲོལམ་འདི་གིས་ག་དེ་སྦེ་གསུངམ་སྨོ་ཟེར་བ་ཅིན་ཨ་ནི་ཉན་ཐོས་གསན་ད་པ་འདི་ལུ། ཁྱོད་དུས་ནམ་དང་ནམ་ཡང་ང་མ་དྲནམ་ད་རིས་ང་ག་ཅི་ལས་བརྟེན་ཏེ་འབོཝ་སྨོ་ཟེརཝ་ད་ལུ། དེ་ལས་ཏེ་ང་ཆུའི་འཇིགས་པ་ལས་སྐྱབས་ནི་གི་ཆེད་དུ་ཨིན་ཟེར་ཏེ་ཞུཝ་ད་ལུ་ཆུ་ནང་ལས་ཡར་ཏེ་ཁོ་ར་རང་བཞིན་གྱིས་ཏེ་ཆུ་འདི་མར་ཞིབ་འགྱོ་སྟེ་གི་སྦེ་དེ་ལས་ཨ་ནི་སྦེ་ཐོན་འགྱོ་ཡི་ལོ་རྒྱུས་མས། ད་ཨ་ནི་ལས་ཏེ་དེ་ལས་ལོག་ཁོ་ཚུར་ལོག་ཞིནམ་ལས་ཏེ་ཕར་འོང་མི་གི་སྒྲོལ་མའི་གི་སྐུ་འདི་ཏེ་ཨ་ནི་མཆོད་རྟེན་གྱི་ཕྱི་ལས་ཕར་ཡོད་མི་ཤིང་གི་སྐུ་འདི་ཨིན་མས་ཟེར་མས་པ་ཏེ། ད་ཨ་ནི་འབདཝ་ལས་བརྟེན་ཏེ་ཁོ་གིས་ཏེ་སྒྲོལམ་འདི་གི་མཚན་ལུ་ཆུ་ཀླུང་སྒྲོལ་མ་ཟེར་ཏེ་ཡོངས་སུ་གྲགས་ཏེ་གི་ད་དེ་ཚུ་ད་རེས་ནངས་པ་འདི་ཏེ་ང་བཅས་ར་མཇལ་ནི་མིན་འདུག་མས། ཏེ་ག་ཅི་སྨོ་ཟེར་བ་ཅིན་ཏེ་རྡོ་རྗེ་གདན་གྱི་མཆོད་རྟེན་འདི་ལུ་གནམ་མེད་ས་མེད་ཀྱི་ཉམས་ཉེས་ལེ་ཤ་བྱུང་ནུག་པ་ལགས། ཁྲིད་རིང་སྐབས་སུ་ཧིན་དུ་འདི་ཚུ་གིས་མེདཔ་བཏང་། དེ་ལས་ལོག་ཤུལ་ཤུལ་མུ་སི་ལིམ་འདི་ཚུ་གིས་ཏེ་མཆོད་རྟེན་ག་ཡ་ར་བཤིག། སའི་འོག་ལུ་དོང་ནང་བཙུགས་སྦ། ད་ཨ་ནི་སྦེ་འབད་ཡི་ལོ་རྒྱུས་ཁོ་ར་ཏེ་རྡོ་རྗེ་གདན་གྱི་མཆོད་རྟེན་གྱི་ལོ་རྒྱུས་བཤད་པའི་སྐབས་ལུ་ཐོན་ནི་འདུག། ད་དེ་ལས་ད་རུང་ཡང་ད་དེ་ཚུ་མར་རྡོ་རྗེ་གདན་ལུ་བྱུང་བྱུང་མི་གི་ལོ་རྒྱུས་མས་ལགས། རྒྱ་གར་ནང་ར། ད་ཚར་གཅིག་འབདཝ་ད་ལུ་རྡོ་རྗེ་གདན་ལུ་ཨམ་རྒན་རྒས་ཅིག་ཡོད་པས་ཟེར་མས། ད་ཨམ་རྒན་རྒས་འདི་ཡོདཔ་ད་ལུ་ཨམ་རྒན་རྒས་འདི་གིས་ཏེ་མོ་ར་སྒྲོལ་མ་ལུ་དད་པ་སྐྱེས་ཏེ་གི་སྦེ་ཏེ་རྡོ་རྗེ་གདན་གྱི་མཆོད་རྟེན་གྱི་ཕྱི་ཁ་ལས་སྦེ་ཏེ་སྒྲོལ་མའི་གི་ལྷ་ཁང་ཅིག་བཞེངས་བཞེངསམ་མས། ཏེ་སྒྲོལ་མའི་ལྷ་ཁང་འདི་བཞེངསམ་ད་ལུ་ལྷ་ཁང་འདི་ཏེ་རྒྱབ་ཡར་མཆོད་རྟེན་ལུ་སྟོན། ཞལ་མར་ཕྱི་ཁར་སྟོན་ཏེ་གི་སྦེ་བཞེངས་ད་པས་ཟེར་མས། དེ་ལས་ཧེ་མ་བཞེངས་མི་གུ་མནོ་བསམ་མ་བཏངམ་མས་པ་ཏེ། ཏེ་བཞེངས་ཚར་སྦེ་སྦེ་འབད་ཞིནམ་ལས་ཏེ་ཨམ་འདི་གིས་མནོ་བསམ་བཏངམ་ད་ཝའི་ད་དེ་སྦེ་མེན་མེན་སྨ་རེ། ད་དེ་ནང་ལུ་ད་མོ་གི་ལྷ་ཁང་འདི་སྒྲོལ་མའི་ལྷ་ཁང་བཞེངས་བཞེངསམ་མས། སྒྲོལ་མའི་ལྷ་ཁང་བཞེངས། ཏེ་ལྷ་ཁང་འདི་ཞལ་ཕར་ཕྱི་ཁར་སྟོན། ཏེ་རྒྱབ་ཡར་བྱང་ཆུབ་ཆེན་པོ་ཟེར་བ་ཅིན་མཆོད་རྟེན་ལུ་བསྒོར་ཏེ་ཡར་སོངམ་མས། ད་ཨ་ནི་སྦེ་འབད་ནི་འདི་གིས་ཏེ་ཨམ་རྒན་རྒས་ཨམ་རྒན་མོ་འདི་གིས་ཏེ་ཝའི་ངེའི་མཆོད་རྟེན་འདི་ད་དེ་སྦེ་མེན་མེན་རྒྱབ་འདི་ཡར་བྱང་ཆུབ་ཆེན་པོ་ལུ་སྟོན་ཏེ་ཡར་སོང་ནུག་ཟེར། ཏེ་མོ་ར་འགྱོད་པ་སྐྱེ་སྐྱེཝ་ཨིན་པས། ཏེ་འགྱོད་པ་སྐྱེ་ཝའི་ད་མཆོད་རྟེན་ག་ཅི་ལོ་མཆོད་རྟེན་མེན་མས་ལྷ་ཁང་། ཏེ་ལྷ་ཁང་འདི་བཞེངས་ཐངས་འཛོལ་སོང་ནུག་མནོ་སྟེ་གི་སྦེ་ད་ཨ་ནི་འབདཝ་ད་ལུ་དེ་ལས་ཏེ་ཨ་ནི་མོ་གིས་སྒྲོལ་མའི་ལྷ་ཁང་ཅིག་བཞེངས། སྒྲོལ་མའི་ལྷ་ཁང་ནང་ལུ་ཏེ་སྒྲོལ་མའི་གི་སྐུ་བཞེངས་ཏེ་ཡོདཔ་མས་པ། ད་ཨ་ནི་ལྷ་ཁང་འདི་རྒྱབ་ཡར་ཏེ་བྱང་ཆུབ་མཆོད་རྟེན་ལུ་སྟོན་མི་ག་ལས་དེ་ལས་ཏེ་ག་ཅི་ལོ་སྒྲོལ་མའི་གི་སྐུ་འདི་ཏེ་རྒྱབ་ཡར་བྱང་ཆུབ་མཆོད་རྟེན་གྱི་སྟེང་འདི་གི་འགྱོཝ་མས་པ་སྨོ་ཤིག། ད་ཨ་ནི་སྦེ་འབད་ནི་འདི་གིས་མོ་འགྱོད་པ་སྐྱེཝ་ད་ལུ་ད་ཨ་ནཱ་གི་སྒྲོལ་མའི་སྐུ་འདི་གིས་ཏེ་གསུང་བྱོན་ཏེ་གི་ད་ཁྱོད་མ་དགའཝ་ཅིག་ཁྱད་མེད། ད་ང་གིས་ཞལ་ཡར་སྒོ་ཕྱེ་བ་ཟེར། ད་ཨ་ནཱ་གི་སྒྲོལ་མའི་ལྷ་ཁང་ནང་གི་སྐུ་འདི་ཏེ་མོ་ར་གིས་སྦེ་ཏེ་ཡར་བྱང་ཆུབ་ཆེན་པོ་ལུ་ཞལ་ཡར་ད་ལོག་བསྒོར་ཏེ་གི་སྦེ་དེ་ལས་འགྱོ་ཡི་གི་ལོ་རྒྱུས། ཏེ་ང་གིས་ད་ཁྱོད་མ་དགའཝ་ཅིག་ཁྱད་མེད། ང་བྱང་ཆུབ་ཆེན་པོ་ལུ་ཡར་གདོང་ཡར་བསྒོར་ད་གེ་སྨ་རེ་ཟེར་ཨིན་མས། ད་ཨ་ནི་སྦེ་གསུངས་ཏེ་གི་སྦེ་ཏེ་ཨ་ནི་ལྷ་ཁང་སྒྲོལ་མའི་ལྷ་ཁང་ནང་གི་ཏེ་ད་སྒྲོལ་མའི་ལྷ་ཁང་ནང་གི་སྐུ་ཏེ་ཆ་མཉམ་ར་རང་བཞིན་གྱིས་དེ་ལས་ཏེ་ཁ་ཡར་མི་ག་གིས་ཡང་ཨ་ནི་སྦེ་ལཱ་ཁག་སྦེ་ཏེ་བཟོ་སྟེ་མ་བཀལ་བར་ཧེ་མ་ཞལ་ཕྱི་སྟོན་ནི་བཞེངས་བཞག་བཞགཔ་འདི་ཏེ་སྒྲོལ་མ་ར་གིས་ཏེ་རྫུ་འཕྲུལ་གྱིས་སྦེ་འབད་ཞིནམ་ལས་ཏེ་ལྷ་ཁང་དང་སྐུ་དང་སྒྲོལ་མའི་སྐུ་དང་ཆ་མཉམ་ར་ཏེ་ཡར་ག་ཅི་ལོ་བྱང་ཆུབ་ཆེན་པོའི་གི་མཆོད་རྟེན་ལུ་ཞལ་བསྒྱུར་ཏེ་གི་སྦེ་ཏེ་ཡོད་ཟེར་མས་ཧེ་མ། ད་ཨ་ནི་འབདཝ་ད་ཨ་ནི་ལུ་ད་རེས་ནངས་པ་ཞལ་བསྒྱུར་སྒྲོལ་མ་ཟེར་ཏེ་དེ་སྦེ་བཤདཔ་ཨིན་ཟེར། ད་ཨ་ནི་འདི་ཚུ་འདི་ད་རེས་ནངས་པ་ཏེ་ང་བལྟ་བ་ཅིན་མཇལ་ནི་མེདཔ་བཟུམ་ཅིག་འདུག། ཏེ་ལ་ལུ་ཅིག་གིས་ཨ་ནི་ཆུ་ཀླུང་སྒྲོལ་མ་ཟེར་མི་འདི་ཨ་ནི་ད་ལྟོ་ཡར་མཆོད་རྟེན་གྱི་མར་ནང་ཁོངས་ནང་མེན། ནཱ་མཆོད་རྟེན་གྱི་སྒོ་ར་ཁར་ཡར་ལྟག་གི་སྒོ་ར་སྒོ་ལས་མར་ལྟག་འཛུལཝ་ད་ལུ་དེ་ལས་མར་མཆོད་རྟེན་གྱི་ནང་ཁོངས་ནང་མ་འཛུལ་ཅིག་ཁར་ཏེ་ལགཔ་གཡོན་ཁ་ཐུག་ལུ་ཡར་ཨ་ནི་སྦེ་ཁོང་གི་ཨ་ནི་ལྷ་ཁང་ཆུང་ཀུ་སྦེ་འདུག་པ་ལགས། ད་ཨ་ནི་ལྷ་ཁང་ཆུང་ཀུ་འདི་ད་ཨ་ནི་སྒྲོལ་མའི་གི་ཏེ་སྐུ་འདི་ལ་ལུ་ཅིག་གིས་ཨ་ནི་ཨིན་ཟེར་ཞལ་བསྒྱུར་སྒྲོལ་མ་ཟེར་མི། ལ་ལུ་ཅིག་གིས་ཨ་ནི་ཨ་ནཱ་ལུ་སྒྲོལ་མའི་སྐུ་ཆུང་ཀུ་ཅིག་གིས་མེན་མ་པ་ཨ་ནི་སྒྲོལ་མ་འཇིགས་པ་བརྒྱད་སྐྱོབ་ཀྱི་སྐུ་སྦེ་ཨིན་མས་པ་ལགས། ད་ཧིན་དུ་འདི་ཚུ་གིས་བདག་པོ་རྐྱབ་ད་རེས་ནངས་པ་ཧིན་དུ་འདི་ཚུ་གིས་བདག་འཛིན་འབད་སྡོདཔ་མས། ཏེ་ང་བཅས་ར་ལ་ལུ་ཅིག་སྒྲོལམ་བསག་མི་འདི་ཚུ་གིས་ཏེ་ད་ལ་ཨ་ནཱ་ལུ་ཏེ་སྒྲོལམ་ལ་ལུ་ཅིག་སྒྲོལམ་འབུམ་བསྟེན་མི་ལ་ལུ་ཅིག་སྒྲོལ་མའི་གི་མཎྜལ་བསག་མི་ལེ་ཤ་ཅིག་ར་མཇལ་ཡི་དེ་ནང་ལུ། ཏེ་ཧེ་མ་ང་བཅས་ཡང་དེ་ནང་ལུ་ཏེ་དུས་ཚོད་ཨ་ཙི་རེ་ཐོབ་འབདཝ་ད་ལུ་ཏེ་ཨ་ནཱ་ལུ་འཛུལ་ཏེ་སྒྲོལམ་འདི་ཚུ་བསག་འབད་ནི་ཡོད། ཏེ་ཟན་སྡོམ་གནམ་མེད་ས་མེད་ཟན་སྡོམ་འོང་ནི་ཡོད་ཨ་ནཱ་ལུ། ད་ཨ་ནི་སྦེ་འབད་ཨ་ནི་ལ་ལུ་ཅིག་གིས་ཨ་ནི་ཆུ་ཀླུང་སྒྲོལ་མ་ཟེར་མི་འདི་ཨིན་ཟེར། ལ་ལུ་ཅིག་གིས་ཞལ་བསྒྱུར་སྒྲོལ་མ་ཟེར་མི་འདི་ཨ་ནི་ཨིན་ཟེར་ཏེ་གིས་སྦེ་ཏེ་ད་འདྲཝ་མ་འདྲཝ་ལོ་རྒྱུས་སླབ་མི་ལེ་ཤ་འདུག། ཨིན་རུང་ད་ཏེ་མཆོད་རྟེན་འདི་ད་ཧེ་མ་དང་མ་འདྲ་བར་ཏེ་གནམ་མེད་ས་མེད་ཀྱི་འགྱུར་བ་ཏེ་འགྱོ་འགྱོཝ་འབདཝ་ལས་བརྟེན་ཏེ་གིས་ཏེ་ལོ་ཕྱིས་སུ་ལུ་ཏེ་ང་བཅས་ར་ཨ་ནི་སི་རི་ལང་ཀ་གི་དགེ་བསྙེན་དྷརྨ་པཱ་ལ་ཟེར་མི་འདི་གིས་དྷརྨ་པ་ད་ཨིན་ན་དྷརྨ་པཱ་ལ་ཨིན་ན་མ་ཤེས། ད་ཨ་ནི་ཁོ་གིས་ཏེ་དུས་རབས་19པའི་ནང་ལུ་ཏེ་ད་ རྒྱ་གར་གཞུང་དང་གཅིག་ཁར་ལུ་ཏེ་དེ་ཁར་རྒྱ་གར་གཞུང་ཕྱི་གླིང་པའི་འོག་ལུ་སྡོད་པའི་སྐབས་ཨིན་པས། ཏེ་ཕྱི་གླིང་པའི་གི་རྒྱབ་སྐྱོར་ཅིག་ཐོབ། ད་ཨ་ནི་ཁོ་ར་ཡུལ་ཤྲི་ལང་ཀ་ལས་ཨིན་མས། ད་ཨ་ནི་སྦེ་ཏེ་ལོག་མཆོད་རྟེན་འདི་ཚུ་ཏེ་ནཱ་ལས་ཏེ་ཁོ་གིས་མ་ཧཱ་བོ་དྷི་སོ་སའི་ཊི་ཟེར་མི་འདི་བྱང་ཆུབ་ཆེན་པོའི་ཚོགས་པ་ཟེར་མི་ཅིག་བཙུགས། ད་ཨ་ནི་ཚོགས་པ་ཟེར་མི་འདི་བཙུགས་ཞིནམ་ལས་སྦེ་ཨ་ནི་ཚོགས་པ་འདི་གིས་སྦེ་དེ་ལས་རྒྱ་གར་གཞུང་དང་གཅིག་ཁར་ཏེ་ཧིན་དུ་མས། ཧིན་དུ་དང་གཅིག་ཁར་དེ་ལས་རྩོད་གཞི་ཕྱེ་སྟེ་གིས་སྦེ་ཏེ་ད་ལྟོ་བརྒྱ་ཆ་100་ཐམ་པ་འདི་ཚུར་ལེན་མ་ཚུགས་པས། ཨིན་རུང་ཡང་ང་བཅས་ར་གི་ནང་པ་དང་ཧིན་དུ་ཐུན་མོང་སྦེ་ཏེ་ཨ་ནི་སྦེ་ལག་ལེན་འཐབ་དགོ་པས། ཁོ་གིས་བཟོ་བཟོཝ་ཨིན་ཟེར། ད་དེ་ཚུ་ལོག་ཤུལ་ཤུལ་ལས་ང་གིས་ལས་རིམ་ཅིག་ག་དེ་སྦེ་ཡོད་ཟེར་བ་ཅིན་ད་ང་བཅས་ར་ད་ལྟོ་ཞོར་ཁར་སྦེ་ཞུ་བཞག་དགོ་པས་ལགས། ཏེ་ད་ང་བཅས་ཀྱི་འབྲུག་པའི་མི་འདི་མང་ཆེ་བ་ཏེ་དགུན་གྱི་རིགས་སུ་གྱུར་པ་འདི་ཏེ་གནས་སྐོར་འདི་རྒྱ་གར་ནང་ལུ་འགྱོཝ་ཨིན་ལགས། ད་བྱཱར་གྱི་རིགས་སུ་གྱུར་པ་འདི་ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་ང་བཅས་ར་མཐུན་རྐྱེན་འཛོམས། ཏེ་ཨ་ནི་སྦེ་འབདཝ་ལས་བརྟེན་ཏེ་ཏེ་རྒྱ་ནག་དང་ཏེ་བོད་ལུ་ཏེ་གནས་སྐོར་འགྱོཝ་ཨིན་པས། དེ་ལས་དགུན་གྱི་རིགས་སུ་འདི་ཏེ་མར་རྒྱ་གར་ནང་ལུ་ད་མང་ཆེ་བ་ད་རྒྱ་གར་ནང་གནས་སྐོར་ཚར་གཅིག་ད་ཨིན་ཅི་མིན་ཅི་འགྱོ་དགོ་ཟེར་ཨིན་མས། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་ཏེ་སླབ་སྲོལ་ལས་ག་དེ་སྦེ་ཡོད་ཟེར་བ་ཅིན་ཏེ་གནས་ཀྱི་གཙོ་བོ་རྡོ་རྗེ་གདན་དང་རྟེན་གྱི་གཙོ་བོ་ལྷ་ས་ཇོ་བོ་ཟེར། ཏེ་ང་བཅས་ཀྱི་མི་ཚེ་གཅིག་ནང་ལུ་ད་ཨ་ནི་རྡོ་རྗེ་གདན་གྱི་མཆོད་རྟེན་འདི་དང་ཏེ་ལྷ་ས་གི་ཇོ་བོ་གཉིས་འདི་མཇལ་ར་མཇལ་དགོ་ཟེར། ཨ་ནི་མཇལ་ད་པ་ཅིན་ཨ་ནི་མཇལ་མི་གི་མི་འདི་ཚུ་ངན་སོང་ལུ་མ་པ་ལས་མི་འགྱོ་ཟེར་མི་གི་ཏེ་ང་བཅས་ར་ཧེ་མ་ལས་ཀྱི་གཏམ་རྒྱུད་ཅིག་འདུག། ཏེ་དེ་ཡོད་པ་ལས་བརྟེན་ཏེ་གིས་དེ་ལུ་ཡིད་ཆེས་སྐྱེས་ཨིནམ་འོང་ལགས། ད་དེ་བཟུམ་མའི་གི་གནས་ཁྱད་པར་ཅན་མཇལ་སྨོན་ལམ་བཏབ་ད་པ་ཅིན་ཏེ་ང་བཅས་ར་ལས་ཀྱི་སྒྲིབ་པ་ག་ཅི་ཡོད་རུང་ཏེ་དེ་ནང་ལུ་དག། ཏེ་དེ་ལས་སྨོན་ལམ་ཐོབ་སྟེ་གིས་སྦེ་དེ་ལས་ང་བཅས་ར་ཕྱི་མ་ངན་སོང་དུ་ལྷུང་མ་དགོ་མི་འདི་ཏེ་ཐེ་ཚོམ་མིན་ནུག་ཟེར་མནོཝ་མས་ལགས། ད་ཨ་ནི་ལས་བརྟེན་ཏེ་གིས་སྦེ་ང་བཅས་ར་རྒྱ་གར་ནང་དགུན་ཏེ་ནཱ་ལས་མར་གནས་སྐོར་སྐྱེལ་མི་རྒྱ་ཚད་འདུག། ཏེ་ལ་ལུ་ཅིག་རང་གིས་སྦེ་ཏེ་མགུ་པེག་སྟེ་གིས་འགྱོ་ཚུགས་མི་ཚུ་རང་གིས་འགྱོ། འགྱོ་མ་ཚུགས་མི་ཚུ་རུང་ད་རེས་ནངས་པ་སྡེ་ཚན་བཟོ་སྟེ་གིས་སྦེ་ཏེ་རང་རང་སོ་སོ་གིས་འགོ་འདྲེན་འཐབ་སྟེ་གིས་འགྱོ་མི་འདུག། ཨིན་རུང་ཡང་ཏེ་གནས་འབད་ས་གནས་ནང་ལུ་ལྷོད་པའི་ཏེ་ཨ་ནི་གནས་འདི་ག་དེ་སྦེ་ཨིན་ན་མ་ཤེས། དེ་གི་འབྱུང་ཁུངས་མ་ཤེས་པར་དེ་ལས་གནམ་མེད་ས་མེད་ཀྱི་འུ་ཐབས། འགྱོ་བའི་བར་ན་འགྱོ་ལོང་མེད། སྡོད་པའི་བར་ན་སྡོད་ལོང་མེད། གནས་ཨ་ནི་ཨིན་ཟེར་སླབ་སྨོ། ལོག་ནཱ་ལྷོད་པའི་སྒང་ལས་གནས་ག་ཏེ་གུ་ཏེ་ལྷོདཔ་ཨིན་ན་ར་མ་ཤེས། ག་དེམ་ཅིག་སྦེ་གནས་ནང་ལུ་ལྷོད་དེ་འབད་དེ་འབད་ས་ཅིག་རུང་གནས་འདི་གི་རྒྱུ་མཚན་མ་ཤེས། ལོ་རྒྱུས་མ་ཤེས་ཞིནམ་ལས་ཏེ་ཧ་ལམ་ཅིག་ཏེ་ང་བཅས་ར་བློན་པོ་ལྷ་ཁང་མཇལ་འོང་ཟེར་སླབ་ནི་འདུག་པ་སྨོ། ཨ་ནི་བཟུམ་ཅིག་ཚ་སུ་ཅིག་མས་པ། ད་ཨ་ནི་ལུ་མི་འདི་གིས་སྦེ་ཏེ་ང་ལུ་ལེ་ཤ་ཅིག་གིས་ར་སླབ་མི་ཐོན་ཡི་ལགས། ད་ཨ་ནི་རྒྱ་གར་ནང་གི་གནས་བཤད་ཅིག་དེ་ལས་རུང་ད་ཡི་གུ་ཤེས་མི་ད་རང་གིས་འབད་ཚུགས་མི་ཚུ་འདི་ཏེ་གནས་ཡིག་ལེ་ཤ་འདུག། འདྲཝ་མ་འདྲཝ་ལགས། ཏེ་རྒྱ་མི་གི་སྐད་ནང་འདུག། རྒྱ་གར་གྱི་སྐད་ནང་འདུག། ཕྱི་གླིང་པའི་གི་སྐད་ནང་འདུག། ད་དེ་ལས་པཱ་ལི་ནང་ལུ་བྲིས་བྲིསཝ་འདུག། སཾསྐྲྀཏ་ནང་ལུ་བྲིས་བྲིསཝ་འདུག་ལོ། ཨིང་སྐད་ནང་ལུ་བྲིས་བྲིསཝ་འདུག། ད་དེ་ཚུ་ཏེ་བོད་སྐད་ནང་ལུ་བྲིས་བྲིསཝ་འདུག། ཏེ་ག་རང་སོ་སོ་གི་ཏེ་ནུས་པ་དང་འཁྲིལ་ཏེ་གིས་སྦེ་ཏེ་ལྷག་ཚུགས་པས་པ། ཏེ་ཨིན་རུང་ང་བཅས་ར་ཏེ་མི་རྒན་ཤོས་མང་ཆེ་བ་ཅིག་ཏེ་ཡི་གུ་འབྲི་ལ་མ་ཤེས། ཏེ་གནས་ལུ་དད་པ་ཡོད་པའི་མི་འདི་ཚུ་གི་ཆེད་དུ་ལུ་མི་འདི་གིས་སྦེ་ཏེ་གནས་འདི་མང་ཆེ་བ་ཅིག་ཏེ་བསྐོར་བར་འགྱོཝ་ཨིན་པས། ད་ཨ་ནི་གི་ཆེད་དུ་མི་འདི་གིས་སྦེ་ཏེ་རྒྱ་གར་ནང་པ་གི་གནས་ཆེན་འདི་ཚུ་ཏེ་ད་ཨ་ཙི་ཅིག་ཏེ་ད་རེས་ནངས་པ་གནས་ཡིག་ལེ་ཤ་འདུག། ད་ཨ་ནི་འདི་ཚུ་ནང་ལས་ཚུར་བཏོན་ཞིནམ་སྦེ་ཏེ་གོ་བ་བདེ་ཏོག་ཏོ་སྦེ་ང་བཅས་ར་མི་མང་གནས་མཇལ་བར་འགྱོ་མི་འདི་ཚུ་གིས་ཧ་གོ་ནི་གི་དོན་དག་ལུ་བཤད་གནང་ཟེར་སླབ་མི་ཐོན་ཡི་ལགས་ང་ལུ། ད་ཨ་ནི་སྦེ་ན་ཧིང་གཞེས་ནིང་ཅིག་ལས་ཏེ་ཐོནམ་ད་ལུ་ང་གིས་གནས་ཡིག་འདི་ཚུ་ཏེ་ཕར་དང་ཚུར་ལས་བཏོན་འབདཝ་ད་ཏེ་ད་ང་གིས་མང་ཆེ་བ་འདི་ཏེ་ང་བཅས་ར་མཁས་དབང་དགེ་འདུན་ཆོས་འཕེལ་གྱི་གནས་ཡིག་འདི་ཏེ་ལུ་བལྟ། ཏེ་ཧེ་མ་ང་བཅས་རྒྱ་གར་ནང་པ་ཏེ་དཔེ་ཆ་བལྟ་སྟེ་དགུན་གནས་རི་མཇལ་བར་འགྱོ་སྟེ་ཏེ་མཁས་དབང་དགེ་འདུན་ཆོས་འཕེལ་གྱི་གནས་ཡིག་འདི་བལྟ་བཏུབ་པའི་དེ་སྦེ་ཨིན། ཏེ་ད་རེས་ནངས་པ་རུང་ད་ང་བཅས་ཀྱི་འབྲུགཔ་འདི་ཚུ་གི་དོན་དག་ལུ་དེ་ལས་ཏེ་གནས་ཡིག་ང་བཅས་རྫོང་ཁ་ནང་སྦེ་བཟོ་སྟེ་འདུག་ལགས། ད་དེ་ཚུ་གི་ལོ་རྒྱུས་ལོག་ཤུལ་ཤུལ་ལས་ཞུ་གེ། གནས་ཡིག་འདི་ག་གིས་བཟོ་བཟོཝ་ཨིན་ན་ད་དེ་ཚུ་ད་ལྟོ་སླབ་པའི་སྐབས་སུ་མ་བབ་པས། ཏེ་ནངས་པ་གནངས་ཚེ་ཨ་ནི་སྒྲོལ་མའི་གི་ཏེ་ནཱ་ལས་རིམ་འདི་མཇུག་བསྡུ་ཚརཝ་ཅིག་ད་ཨ་ནི་གནས་ཡིག་གི་ལས་རིམ་འདི་མཇུག་འགོ་བཙུགས་ནི་སྦེ་ཨིན། ད་ཨ་ནི་གི་སྐབས་ལུ་ཞུ་གེ་ཟེར་ཞུ་ནི། ད་ནཱ་ལས་མར་ཧེ་མ་རྒྱ་གར་གྱི་རྒྱལ་པོ་ཏེ་ང་བཅས་ར་དྷརྨ་པཱ་ལ་ཟེར། ཏེ་ད་པཱ་ལ་གི་ཏེ་དུས་ཨིན་མས། ད་ཨ་ནི་རྒྱ་གར་གྱི་རྒྱལ་པོ་དྷརྨ་པཱ་ལ་ཟེར་མི་འདི་གིས་དབང་སྟེ་སྡོད་པའི་གི་དུས་ལུ་ཏེ་རྡོ་རྗེ་གདན་གྱི་བྱང་ཤར་གྱི་ཁ་ཐུག་ལུ་ཏེ་དགེ་སློང་འདི་ཚུ་གིས་ཆུ་ལེན་སའི་གི་ཆུ་མིག་ཅིག་ཡོད་ཟེར་མས། ཨ་ནི་ཆུ་ཡི་གི་དོང་། ཏེ་རྒྱ་གར་ནང་འདི་ཏེ་ཆུ་ཡར་ལས་མར་ང་བཅས་ནཱ་བཟུམ་སྦེ་འབབ་ཆུ་མེད་པ། ཏེ་ཆ་མཉམ་ར་མར་ས་དོང་བརྐོ་ཞིནམ་ཏེ་དོང་ནང་ལས་སྦེ་ཆུ་ཡར་འཐེན་དགོ་པ་སྨོ་ཤིག་ལགས། ད་རེས་ནངས་པ་ཡང་མཐོང་ནི་ཡོད། ད་ཨ་ནི་ཅིག་ཡོད་པས་ཟེར་མས། རྡོ་རྗེ་གདན་གྱི་མཆོད་རྟེན་གྱི་བྱང་ཤར་ཁ་ཐུག་ལུ་ཏེ་ཧེ་མ་མར་རྡོ་རྗེ་གདན་ལུ་ཨ་ནི་དགེ་སློང་བརྒྱ་ཏེ་ག་ཨིན་ན་ཕྱག་པ་ལོ་ཙཱ་བ་ཨིན་ན་ཅིག་ཏེ་བྱོན་མི་གི་སྐབས་སུ་ལུ་རྡོ་རྗེ་གདན་ལུ་དགེ་སློང་300་དེ་ཅིག་འདུག་ཟེར་ལོ་རྒྱུས་སྦེ་དེ་སྦེ་འདུག་པ། ད་གང་ལྟར་ཡང་ཏེ་རྡོ་རྗེ་གདན་ལུ་དེ་ལས་ཏེ་ཨ་ནི་སྦེ་དགེ་སློང་ཡོད་པའི་གི་སྐབས་ཨིན་པས་ལགས། ཏེ་དགེ་སློང་གི་སྡེ་ཡོད་པའི་གི་སྐབས་ལུ་ད་ཨ་ནི་རྡོ་རྗེ་གདན་གྱི་ཏེ་བྱང་ཤར་གྱི་ཁ་ཐུག་ལུ་ཏེ་དགེ་སློང་འདི་ཚུ་གིས་ཆུ་ལེན་སའི་གི་ཏེ་ས་ཡི་ང་བཅས་འབད་བ་ཅིན་ཆུ་ཡི་རྫིང་ཅིག་ཡོདཔ་མས་ལགས། ད་ཨ་ནཱ་ལུ་ཏེ་ད་ཨ་ནི་རྫིང་འདི་གི་རྩ་བ་ལུ་སྒྲོལ་མའི་གི་རྡོ་སྐུ་ཅིག་ཡོད་ཟེར་མས། ཏེ་སྒྲོལ་མའི་རྡོ་སྐུ་ཅིག་ཡོད་མས། ད་ཨ་ནི་གི་སྐབས་ལུ་རྒྱལ་པོ་དྷརྨ་པཱ་ལ་གི་སྐབས་ལུ་ཏེ་ད་མ་པ་ འདི་ནང་ལུ་གི་ང་བལྟ་བ་ཅིན་དགེ་འདུན་པ་འདི་ཚུ་མང་ཆེ་བ་ཨ་ནི་ཐེག་ཆེན་ལུ་དད་པ་མེད་མི་ཉན་ཐོས་སེམས་དཔའ་མང་ཆེ་བ་ཕར་སི་རི་ལང་ཀ་ལུ་ཚུར་འོང་མི་འདི་ཚུ་ཨིན་དོ་ཨིན་པས། ད་ཨ་ནི་ཁོང་གིས་ཐེག་ཆེན་ལུ་དད་པ་མེདཔ་ལས་བརྟེན་ཏེ་གིས་སྦེ་དེ་ལས་ཏེ་སྤྱིར་གྱི་ཐེག་ཆེན་ལྷག་པར་དུ་སྔགས་ཀྱི་རྒྱུད་ཟེར་མི་འདི་སྔགས་རྒྱུད་ཟེར་མི་འདི་ཧིན་དུ་གི་ཆོས་ཨིན་ཟེར། ཏེ་ཉན་ཐོས་པ་འདི་ཚུ་ཡང་ཨ་ནི་སྦེ་སླབ་དོ་མས། ད་དེ་ག་དེ་སྦེ་སྨོ་ཟེར་བ་ཅིན་སྔགས་ཀྱི་ལག་ལེན་ནང་ལུ་ཏེ་ཧ་ལམ་ཏེ་ང་བཅས་ར་ཧིན་དུ་དང་ཏེ་ནང་པ་གི་འདི་ཕར་དོན་གྱི་གནད་ཁག་འདི་མ་ཤེས་པ་ཅིན་ཕྱིའི་གི་ཆ་ལུགས་ཀྱི་སྤྱོད་པ་དང་ཏེ་དེ་ཚུ་ག་ཡང་ཅོག་ར་འཐདཔ་པ། ད་ཨ་ནི་ལས་བརྟེན་ཏེ་གིས་སྦེ་ཏེ་ཇོ་བོ་རྗེ་ཡར་བོད་ལུ་བྱོན་མི་གི་སྐབས་ལུ་ཇོ་བོ་རྗེ་གིས་གསུངས་མི་ཟེར་མས་པ། ད་ངེ་གི་བླ་མ་ཤཱནྟི་པ་འདི་དགོངསམ་རྫོགས་ཅི་ཟེར། ད་རྒྱ་གར་ནང་ལུ་ཏེ་ང་བཅས་ར་ཧིན་དུ་དང་ནང་པ་གི་ཁྱད་པར་ཕྱེ་ཚུགས་མི་ང་རྐྱངམ་ཅིག་གིས་མེན་ཟེར། ཏེ་ང་ནཱ་བོད་ལུ་མཐོང་ཡི། ད་རྒྱ་གར་ནང་ལུ་ཧིན་དུ་དང་ནང་པ་གི་ཁྱད་པར་ཤེས་མི་མེད་ཟེར་གསུངས་མི་ཟེར་མས། ཨ་ནི་འབདཝ་ད་ཧིན་དུ་གི་ཆོས་ལུགས་དང་ཏེ་ནང་པ་གི་ཆོས་ལུགས་འདི་དེ་ལས་ཧ་ལམ་ནང་པ་ཟེརཝ་ད་ནང་པ་སྤྱིར་བཏང་མེན། ཡ་གསང་སྔགས་ཀྱི་ནང་ལུ་འབདཝ་ད་ཧ་ལམ་འདྲ་བས། ཏེ་ཕྱི་གི་སྤྱོད་པ་འབད་ས་ཅིག་རུང་ཏེ་ང་བཅས་ར་ཡ་རུང་གསང་སྔགས་ནང་ལུ་ཏེ་རིག་པ་བརྟུལ་ཞུགས་ཀྱི་སྤྱོད་པ་ལོ་ཚོགས་ཀྱི་སྤྱོད་པ་ལོ་ཟེར་མི་འདི་ཚུ་སྤྱོད་པའི་གི་སྐབས་ལུ་ཧིན་དུ་གི་ས་དྷུ་འདི་ཚུ་བཟུམ་སྦེ་ར་ཨ་ནི་སྦེ་ཨིན་མས་པ། མགུ་ཏོ་གི་སྐྱ་དེ་ལས་ཐོར་ཅོག་སྦེ་བཞག་ནི། གཟུགས་ཁ་ལས་མར་བཞེས་སྒོ་འདི་ཚུ་ཡང་ཨ་ནི་མི་གི་ཐོདཔ་ཀ་པཱ་ལ་ནང་ལུ་ཟ་ནི། དེ་བཟུམ་སྦེ་གཟུགས་ཁ་ལས་མར་ཨ་ནི་མི་གི་མགུ་ཏོ་འདི་ཚུ་ཏེ་ཨ་ནི་སྦེ་ཐོདཔ་སྐམ་འདི་ཚུ་ཏེ་ཨ་ནི་སྦེ་བཏགས་ནི། དེ་བཟུམ་སྦེ་གཟུགས་ཁ་ལུ་ཐལ་ཆེན་བྱུག་པ་ཟེར་ཨ་ནི་དུར་ཁྲོད་ཀྱི་ཐལཝ་འདི་ཚུ་གིས་ད་རེས་ནངས་པ་ས་དྷུ་འདི་ཚུ་གིས་གཟུགས་ཁར་བྱུག་ནི་འདུག་པ། ལུས་ལུ་ཐལ་ཆེན་གྱི་ཚོམ་བུ། ཏེ་དེ་ལས་དཔྱལ་བ་ལས་ཕར་ཏེ་སིནྡྷུ་ར་ཨ་ནི་སྦེ་ཁྲག་གི་ཏེ་ར་ཏ་ཨ་ནི་སྦེ་བཀལ་ནི། ད་དེ་བཟུམ་སྦེ་ང་བཅས་ར་ལག་པ་ལུ་ཏྲི་ཤཱུལ་ཟེར་ཨ་ནི་ཏེ་ལྕགས་ཀྱི་ཁ་ཊྭཱཾ་འབག་སྟེ་གིས་སྦེ་འགྱོ་ནི། དེའི་གུ་ལུ་ཏེ་ང་བཅས་ར་ཏེ་ད་ཨ་ནི་ཌ་རུ་ཊང་ཊི་དང་ཨ་ནི་འདི་ཚུ་བཅང་སྟེ་གིས་སྦེ་འགྱོ་ནི། རྣམ་ཅོ་གུ་ལས་མར་ལྕགས་ཀྱི་ཨ་ལོང་བཏགས་ནི། དེ་བཟུམ་སྦེ་དེ་ལས་ཏེ་ལ་ལུ་ཅིག་གིས་དེ་ལས་ཏེ་ང་བཅས་ར་རི་དྭགས་དང་དེ་ལས་ཨ་ནི་འདི་ཚུ་གི་པགས་ཀོ་འདྲཝ་མ་འདྲཝ་གིས་ཏེ་མར་སྨད་ལས་ཕར་དཀྲིས་ཏེ་གིས་སྦེ་ཏེ་ང་བཅས་ར་སྟག་དང་གཟིག་གི་ཏེ་ཨ་ནི་འདི་ཚུ་དཀྲིས་ཏེ་གིས་འགྱོ་ནི། ད་ཨ་ནི་འདི་ཚུ་ཧ་ལམ་ཏེ་ཧིན་དུ་གི་ནང་ས་དྷུ་འདི་ཚུ་ཡང་ཧ་ལམ་ཡར་ལས་ཡར་ལྷོད་པའི་སྒང་ལས་ད་ཨ་ནི་སྦེ་ཨིན་མས་པ་ལགས། སྤྱོད་པ་འདི་ཚུ། སྤྱོད་པ་འདི་ཚུ་མི་བུ་ཨིན་རུང་ཨིན་ཁོང་ར་གཅིག་ཨིན་རུང་ཨིན། ད་ཨ་ནི་སྦེ་ཚུལ་འཆོས་དང་འདི་ཚུ་བཟོ་བཅོས་ག་ནི་མེད་པར་ཏེ་སྤྱོད་པ་ལྷུག་པ་སྦེ་ད་ཨ་ནི་སྦེ་སྟོན་ཏེ་གིས་སྦེ་འགྱོཝ་ཨིན་པས། ཏེ་ཨ་ནི་སྦེ་འབད་དེ་ཏེ་དཔེ་བཞག་པ་ཅིན་ང་བཅས་ར་སྦྱིན་སྲེག་རྐྱབ་ནི་འདི་ཚུ་ཡང་ཧིན་དུ་ནང་ལུ་ཡང་ཏེ་རོགས་ཨ་ཙི་ཙི་འབད་བ་ཅིན་སྦྱིན་སྲེག་རྐྱབ་དགོ་པས། ང་བཅས་ཀྱི་སྔགས་ནང་ལུ་འབད་དེ་འབད་ས་ཅིག་རུང་བསྙེན་པ་ཅིག་བཏང་རུང་སྦྱིན་སྲེག་རྐྱབ་དགོ། ལས་བཞི་གི་སྦྱིན་སྲེག་ཟེརཝ་ད་ལུ་ཏེ་ལས་ངན་སྡིག་སྒྲིབ་ཞི་བའི་ཆེད་དུ་ལུ་ཞི་བའི་སྦྱིན་སྲེག། ཚེ་དང་བསོད་ནམས་རྒྱས་ནི་གི་ཆེད་དུ་རྒྱས་པའི་སྦྱིན་སྲེག། ཁམས་གསུམ་དབང་དུ་བསྡུ་ནི་གི་ཆེད་དུ་དབང་གི་སྦྱིན་སྲེག། དེ་ལས་བསྟན་པ་ལུ་གནོད་པའི་དགྲ་བོ་ཚར་བཅད་པའི་གི་ཆེད་དུ་ལུ་དྲག་པོ་གི་སྦྱིན་སྲེག་འདི་ཚུ་རྐྱབ་ནི་ཡོད་སྨོ་ལགས། ད་ཨ་ནི་འདི་ཚུ་ཧིན་དུ་ནང་ལུ་ཡང་གནམ་མེད་ས་མེད་དར་ཁྱབ་འདུག་པ་ཏེ། ད་ཨ་ནི་ལས་བརྟེན་ཏེ་གིས་སྦེ་ཉན་ཐོས་སེམས་དཔའ་འདི་ཚུ་གིས་ཏེ་ལྷག་པར་དུ་སྔགས་ཀྱི་སྤྱོད་པ་འདི་ཏེ་ནང་པ་སངས་རྒྱས་པའི་གི་ཆོས་ག་ནི་ཡང་མེན་པས། ཏེ་ཧིན་དུ་གི་ལུགས་ཨིན་པས་ཟེར། ད་ཁོང་རའི་གི་ཏེ་ད་ངོ་ནང་ལུ་མཐོང་སྣང་ཨ་ནི་སྦེ་བྱུང་སྟེ་གིས་སྦེ་ད་ཉན་ཐོས་སེམས་དཔའ་འདི་ཚུ་གིས་དེ་ལས་ཨ་ནི་སྔགས་ཀྱི་བསྟན་པ་འདི་ལུ་གནམ་མེད་ས་མེད་ཀྱི་དེ་ལས་ཏེ་སྨད་པ་རྐྱབ། བརྙས་བཅོས་འབད། ཏེ་ག་དེ་ཚུ་བསྣུབས་སུ་བསྣུབས་པའི་གི་ལོ་རྒྱུས་འདུག་པ། ཨ་ནི་སྐབས་ལུ་ཏེ་རྒྱལ་པོ་དྷརྨ་པཱ་ལ་གི་སྐབས་ཨིན་པས། ཏེ་ཨ་ནི་ང་བཅས་ར་སིང་ག་སི་རི་ལང་ཀ་ལས་ཚུར་འོང་མི་གི་ཉན་ཐོས་སེམས་དཔའ་འདི་ཚུ་གིས་དེ་ལས་སྔགས་ཀྱི་རྒྱུད་འདི་ཚུ་ལས་དཔེ་ཆ་ཆ་མཉམ་ར་མེ་བཏང་། དེ་ལས་ང་བཅས་ར་དངུལ་ལས་ཚུར་སྒྲུབ་བཞག་བཞག་པའི་གི་ཧེ་རུ་ཀ་ཡི་གི་སྐུ་འདྲ་སྦོམ་སྦེ་ཡོད་དོ་མས། ད་སྔགས་ནང་ལུ་ང་བཅས་ར་ཧེ་རུ་ཀ་ཟེར་མི་འདི་ཏེ་ད་དངོས་གྲུབ་ཐམས་ཅད་ཀྱི་རྩ་བ་ཡི་དམ་སྨོ། ཡི་དམ་ཐམས་ཅད་ཀྱི་ད་འབྱུང་ཁུངས་མཐར་ཐུག་འདི་ཏེ་དཔལ་ཧེ་རུ་ཀ་སྦེ་བརྩིཝ་ཨིན་པས། ད་ཨ་ནི་ཧེ་རུ་ཀ་གི་སྐུ་འདྲ་དངུལ་གྱི་བཟོ་བཟོཝ་གནམ་མེད་ས་མེད་སྦོམ་འདི་ཚུ་ཡང་ཏེ་ཁོང་གིས་བཤིག། དེ་ལས་བཙོང་། ད་ཨ་ནི་སྦེ་འབད་བའི་ལོ་རྒྱུས་མས། ད་ཨ་ནི་གི་སྐབས་ལུ་དེ་ལས་ང་བཅས་ར་སྔགས་ཀྱི་གི་ཏེ་བསྟན་པ་ཕར་སྤེལ་མི་ཏེ་སློབ་དཔོན་སངས་རྒྱས་དཔལ་ཡེ་ཤེས་ཟེར་མི་འདི་མས། ད་ཨ་ནི་ཁོ་གིས་སྔགས་ཀྱི་ད་རྒྱུད་སྡེ་འདི་ཚུ་ཆོས་གསུངས། དེ་ལས་ཁོ་གི་འཁོར་འདི་ཚུ་ག་ཡེ་ཏེ་སྔགས་ཀྱི་ཉམས་ལེན་འབད་མི་ད་ཨ་ནི་སྦེ་སྡེ་སྦོམ་སྦེ་ཡོདཔ་ད་ལུ་ད་ཨ་ནི་སློབ་དཔོན་སངས་རྒྱས་དཔལ་ཡེ་ཤེས་ཀྱིས་དེ་ལས་ཏེ་ཆོས་འཁོར་འདི་ཚུ་ལས་ཨ་ནི་ཉན་ཐོས་སེམས་དཔའ་འདི་ཚུ་གིས་དེ་ལས་ཏེ་གནོད་པ་བསྐྱལ། ད་ཨ་ནི་སྦེ་འབདཝ་ད་ལུ་ཏེ་རྒྱལ་པོ་དྷརྨ་པཱ་ལ་གིས་ཏེ་རྒྱལ་པོ་དྷརྨ་པཱ་ལ་འདི་སྔགས་ཐེག་ཆེན་ལུ་མོས་པ་ཅིག་ཨིན་དོ་མས། ད་ཨ་ནི་གིས་ཉན་ཐོས་སེམས་དཔའ་འདི་ཚུ་ལུ་ཏེ་ཁྲིམས་བཀལ། ཏེ་ཁྱེད་ཀྱིས་རུང་སྔགས་ཀྱི་བསྟན་པ་ལུ་ཨ་ནི་སྦེ་གནོད་པ་ཨ་ནི་སྦེ་བསྐྱལ་ནུག། ཧེ་རུ་ཀ་ཡི་སྐུ་འདི་ཚུ་ཡང་ཁྱེད་ཀྱིས་མར་བཤིག་སྟེ་གིས་སྦེ་ད་ཨ་ནི་སྦེ་ཏེ་བཙོང་སྟེ་གིས་ཨ་ནི་སྦེ་ཨིན་པས། ད་འདི་ང་བཅས་ར་ཏེ་ད་ཐེག་ཆེན་གྱི་སྐབས་ལས་འབད་བ་ཅིན་ཏེ་མཚམས་མེད་ལྔ་ཡི་ལས་ཨིན་པས་སྨོ་ཤིག། ད་ཨ་ནི་སྦེ་བསགས་ཏེ་ཨིན་པས་ཟེར། ད་ཨ་ནི་སྦེ་འབདཝ་ད་ལུ་གཞན་ཨ་ནི་ཁོང་གི་ཆུ་འོ་སི་གི་རྩ་བ་ཆུ་ཡི་གི་རྫིང་འདི་གི་ཁ་ཆ་གུ་ཡོད་མི་སྒྲོལ་མའི་སྐུ་འདི་ལུ་ཁོང་དད་པ་ཟེར་ག་ནི་ཡང་མིན་འདུག་མས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཚར་གཅིག་ཏེ་ཁོང་ཆ་མཉམ་ཏེ་རྒྱལ་པོའི་གི་ཏེ་དེ་ལས་ཁྲིམས་ཕོག་སྟེ་འོངམ་ད་ལུ་ད་ཨ་ནཱ་ལུ་ཉན་ཐོས་སེམས་དཔའ་གི་དགེ་སློང་ཅིག་གིས་ཏེ་ཁོ་བྱོག་སྟེ་གིས་སྦེ་སྒྲོལ་མའི་སྐུ་འདི་གི་རྩ་བར་སོང་། དེ་ལས་ཏེ་ད་རིས་འབདན་ད་སྒྲོལ་མ་ཁྱོད་ཀྱིས་སྐྱབས་མཛད་དགོ་པས་ཟེར། ད་ ད་རིས་ང་བཅས་ལུ་ཏེ་ད་རྒྱལ་པོའི་གི་བཀའ་ཆད་བྱུང་སྟེ་གི་སྦེ་ཨ་ནི་སྦེ་ཡོད། རྒྱལ་པོའི་གི་ཆད་པའི་གི་འཇིགས་པ་ལས་ཁྱོད་ཀྱིས་སྐྱབས་དགོ་ཟེར་གསོལ་བ་བཏབ་ད་ལུ་ད་ཨ་ནཱ་ལས་སྒྲོལ་མ་འདི་གིས་ཏེ་གསུང་བྱོན་བྱོནམ་ཨིན་ཟེར་མས། སྒྲོལ་མའི་མདོ་ཁུག་འདི་གིས་ད་ཨ་ནི་ཉན་ཐོས་སེནྡ་པ་འདི་ལུ་ཏེ་ཁྱོད་ནམ་དང་ནམ་ཡང་ང་མ་དྲནམ་ཏེ་ད་རིས་ག་ཅི་ལས་བརྟེན་ཏེ་དྲནམ་ཨིན་ན། ད་རིས་ཁ་ཕྱི་ནང་སྟོབས་དང་ང་ཨིན་མས་ཟེར། ད་དེ་འབདཝ་ད་ཁྱོད་ར་ཨ་ནི་ཆུ་འོག་སྲིད་ཀྱི་རྫིང་ནང་ལུ་འཛུལ་ཤིག་ཟེར། ད་ཨ་ནི་ཆུ་འོག་སྲིད་ཀྱི་རྫིང་འདི་དོང་ཆུང་ཀུ་ཅིག་གིས་མིན་འདུག་མས། ཏེ་ཁྱོད་ར་ཨ་ནཱ་འཛུལ་ཟེར་གསུངམ་མས་ཟེར་མས། ད་ཨ་ནཱ་ལས་ཏེ་ཁོ་གིས་ད་སྒྲོལ་མའི་གི་བཀའ་ལྟར་དུ་སྦེ་ཏེ་ཆུ་ཁུང་ནང་ལུ་ཏེ་འཛུལ་བའི་སྒང་ལས་དེ་ལས་ཏེ་ཆུ་གཞན་ཨ་ནི་ཆུ་ཐོན་སའི་གི་རྫིང་འདི་ཆུང་ཀུ་ཅིག་གིས་མེད་ཟེར་མས་དོང་། ད་ཨ་ནཱ་ལུ་ཏེ་ཁོ་གི་གཟུགས་སྦོམ་འདི་ཆ་མཉམ་ར་དེ་ནང་ལུ་ཤོང་། དེ་ལས་ཏེ་ཆུའི་རྫིང་འདི་ཨ་ནི་ཆུ་ཐོན་སའི་གི་དོང་འདི་སྦོམ་མ་སོང་། ཁོ་ར་གི་སྐུ་གཟུགས་འདི་ཆུང་ཀུ་མ་སོང་བར་ཧེ་མ་རྗེ་བཙུན་མི་ལ་གི་གཡས་རོ་ནང་ལུ་འཛུལ་དོ་བཟུམ་སྦེ་ཨིན་མས། ད་ཏེ་སྒྲོལ་མའི་གི་ཐུགས་རྗེ་བྱིན་རླབས་ཀྱིས་ཨིན་མས་པ་ཏེ་སྨོ་ཤིག། ཏེ་ཁོ་ར་གི་མཐུ་དང་ནུས་པ་གིས་མེན་པས། ད་ཨ་ནི་སྦེ་དེ་ནང་ལུ་འཛུལ་སྦེ་འབདཝ་ད་ལུ་དེ་ལས་ཏེ་རྒྱལ་པོའི་གི་དམག་མི་འདི་ཚུ་གིས་ཤུལ་ཤུལ་བདའ་སྟེ་དེ་ལས་ཏེ་དགེ་སློང་འདི་བཟུང་མ་འོང་མས་པ་ཏེ། ཏེ་འོངམ་ད་ལུ་ཏེ་དེ་ནང་ལུ་ཏེ་སྒྲོལ་མ་གིས་ཨ་ནི་གི་དེ་ནང་ལུ་འཛུལ་ཟེར་ཏེ་གསུངས་སྦེ་སྦེ་ཁོ་ཨ་ནཱ་ལུ་འཛུལ་ཡིབ་སྡོདཔ་ད་ལུ་དེ་ལས་རྒྱལ་པོའི་མི་འདི་ཚུ་གིས་ག་ཏེ་འཚོལ་རུང་ཏེ་དགེ་སློང་འདི་མ་ཐོབ། དེ་ལས་ཨ་ནཱ་ལས་ཏེ་ཕྱི་རུ་ཏེ་ད་ཨ་ནི་ཆུའི་གི་རྫིང་ཆུང་ཀུ་ནང་ལས་ཐོན་ཏེ་གི་སྦེ་ཏེ་བྱོག་སྟེ་ཕར་ཏེ་རྒྱ་གར་ཤར་ཕྱོགས་ཀྱི་ཁ་ཐུག་ལུ་ཐག་རིང་ས་ལུ་ཏེ་བྱོག་སྟེ་ཡར་སོང་། ཏེ་ཨ་ནི་དགེ་སློང་ཉན་ཐོས་སེནྡ་པ་འདི་ཁོ་མར་རྡོ་རྗེ་གདན་གྱི་གཙོ་ཆེན་ཅིག་ཨིན་འདུག་མས་ཁོ། ཨིན་མས། ད་ཨ་ནི་གཙོ་ཆེན་ཅིག་འབདཝ་ལས་བརྟེན་ཏེ་རྒྱལ་པོ་གིས་ཁོ་བཟུང་མ་བཏང་སྟེ་ཆད་པའི་གི་ཁྲིམས་བཀལ་ནི་སྦེ་འབདཝ་ཨིན་མས་པ། ད་ཨ་ནི་ཁོ་གིས་དེ་ལས་ཏེ་རྗེ་བཙུན་སྒྲོལ་མ་ལུ་སྐྱབས་འཚོལ་འབདཝ་ད་ལུ་ཏེ་མར་ལས་ཐར་ཏེ་གི་སྦེ་ཏེ་ཁོ་ཕར་རྒྱ་གར་ཤར་ཕྱོགས་ཀྱི་ཁ་ཐུག་བྱོག་ཡར་སོང་ནུག། ཏེ་མར་རྡོ་རྗེ་གདན་འདི་རྒྱ་གར་ཡུལ་དབུས་ཟེར་རྩིཝ་མས་སྨོ་ཤིག། འཛམ་གླིང་ས་ཡི་ལྟེ་བ་རྡོ་རྗེ་གདན་ཟེར་ཨ་ནི་སྦེ་རྩིཝ་ཨིན་པས། ཏེ་ཨ་ནི་སྦེ་ཏེ་ཁོ་རྒྱ་གར་ཤར་ཕྱོགས་ཀྱི་ཁ་ཐུག་ལུ་ཏེ་བྱོག་སྟེ་འགྱོ་སྦེ་སྦེ་ཏེ་ནམ་ཅིག་གི་ཚེ་ཏེ་ང་བཅས་ར་ནང་པ་སངས་རྒྱས་པའི་གི་དུས་སྟོན་སྦོམ་སྦེ་རྩི་ནི་འདུག་པ། ད་རེས་ནངས་པ་བཟུམ་སྦེ་ང་བཅས་ར་ཏེ་སངས་རྒྱས་སྐུ་འཁྲུངས་པའི་གི་དུས་སངས་རྒྱས་པའི་གི་དུས་ཨ་ནི་བཟུམ་ཏེ་རྩིཝ་ད་ལུ་ཏེ་རྡོ་རྗེ་གདན་གྱི་ཏེ་ད་དུས་སྟོན་གྱི་ཚེ་རྡོ་རྗེ་གདན་གྱི་ཏེ་ཡར་མཆོད་རྟེན་ཏེ་འོག་ཐོག་དང་ཐོག་ཁ་སྦེ་ཡོད་པ། ད་ཨ་ནི་འོག་ཐོག་ཡར་ཐོག་ཁ་གི་ཏེ་ད་སྒོ་འདི་མ་པ་ལས་ར་ཕྱེ་མ་ཚུགས་པར་སྒོ་བསྡམས་ཏེ་ཏེ། ད་ཨ་ནི་ཕྱེ་མ་ཚུགས་པར་སྡོདཔ་ད་ལུ་དེ་ལས་ཝའི་ད་ཡར་ཐོག་ཁ་གི་ལྷ་ཁང་གི་སྒོ་འདི་ཕྱེ་མ་ཚུགས། ད་ཧེ་མ་ཨ་ནཱ་ཡོད་མི་གི་ད་དཀོན་གཉེར་ཟེར་རུང་ད་རྡོ་རྗེ་གདན་གྱི་མཆོད་རྟེན་གྱི་བདག་པོ་ཟེར་རུང་ཨ་ནི་ཉན་ཐོས་སེནྡ་པ་དགེ་སློང་འདི་བྱོག་འགྱོ་མི་འདི་མས་པ། ད་ཨ་ནི་ཁོ་ག་ཏེ་ཡོད་རུང་ཁོ་འཚོལ་དགོ་པས། ཏེ་ཁོ་གིས་སྦེ་ཕྱེ་བ་ཅིན་མི་དྲག་ག་ཟེར། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ཨ་ནི་ཏེ་དགེ་སློང་འདི་འཚོལ་འབདཝ་ད་ལུ་ཏེ་ད་ཨ་ནི་སིངྒ་ལ་ཡི་དགེ་སློང་འདི་ཤྲི་ལང་ཀ་ཡི་དགེ་སློང་འདི་ག་ཏེ་ཡོད་རུང་འཚོལ་འཁྱིད་ཤོག་ཟེར། ད་ཨ་ནི་འཚོལ་སྦེ་འཁྱིད་འོངམ་ད་ལུ་ཏེ་ཁོ་ཚུར་ལྷོདཔ་ཅིག་དེ་ལས་ཡར་རྡོ་རྗེ་གདན་གྱི་མཆོད་རྟེན་གྱི་ཐོག་ཁ་གི་ཏེ་སྒོ་འདི་ག་གིས་ཕྱེ་མི་མེད་པར་ཁོ་ར་རང་བཞིན་གྱིས་སྒོ་ཕྱེ་འགྱོཝ་ལས་བརྟེན་ཏེ་ད་ཨ་ནི་ལས་ཏེ་འདི་ཚུ་ག་ཡང་རྗེ་བཙུན་སྒྲོལ་མའི་ཐུགས་རྗེ་བྱིན་རླབས་མས། ཏེ་རྒྱལ་པོ་ཡང་ཏེ་དཔའ་བོ་ཐུགས་མཉེས་ཏེ་དཔའ་བོ་ཁོང་གཞན་དང་མ་འདྲཝ་ཅིག་ཨིན་མས་སྨ་རེ་རོ། གང་ཟག་ཁྱད་དུ་འཕགས་པ་ཅིག་ཨིན་མས་ཟེར་ཏེ་རྒྱལ་པོ་གིས་གསོལ་རས་གནམ་མེད་ས་མེད་གནང་། དེ་ལས་ཨ་ནི་འདི་ཚུ་ཏེ་ད་ཨ་ནི་སྦེ་བྱུང་མི་གི་ལོ་རྒྱུས་འདུག་ལགས། ད་ཨ་ནི་འདི་ཚུ་ཆ་མཉམ་ར་ག་ཅི་སྨོ། ཁོ་ཐེག་ཆེན་ལུ་དད་པ་མེད། ལྷག་པར་དུ་སྔགས་ལུ་གནམ་མེད་ས་མེད་ཀྱི་ལོག་པར་ལྟ་མི་གི་གང་ཟག་ཅིག་ཨིན་མས། ཧེ་རུ་ཀ་ཡི་སྐུ་འདི་ཚུ་ཡང་བཤིག་སྟེ་གི་སྦེ་བཙོང་མི་ཅིག་མས། གསང་སྔགས་ཀྱི་རྒྱུད་སྡེ་སྔགས་རྒྱུད་སྡེ་གི་དཔེ་ཆ་འདི་ཚུ་ག་ཡང་མེད་བཏང་། ད་ཨ་ནི་སྦེ་འབད་མི་གི་དམ་ཉམས་ཅིག་ཨིན་མས་པ་ཏེ། ཨ་ནི་དམ་ཉམས་ཅིག་ཨིན་ཏེ་འབད་དེ་འབད་ས་ཅིག་རུང་ཏེ་རྗེ་བཙུན་སྒྲོལ་མ་ལུ་དད་པ་སྐྱེས་ཏེ་གི་སྦེ་སྐྱབས་འཚོལཝ་ལས་བརྟེན་ཏེ་གི་སྦེ་ཏེ་རྗེ་བཙུན་སྒྲོལ་མ་གིས་ཨ་ནི་སྦེ་སྐྱབས་མཛད་དེ་སྦེ་གི་ལོ་རྒྱུས་ཨིན་པས་ལགས། ད་ཨ་ནི་གི་རྒྱུ་མཚན་འདི་ག་ཅི་སྟོནམ་སྨོ་ཟེར་བ་ཅིན་ཧེ་མ་ཏེ་ང་བཅས་ར་ཆོས་ལུ་དད་པ་མེད་པའི་ཁར་ལུ་སྔགས་ཀྱི་རྒྱུད་སྡེ་འདི་ཚུ་ལུ་དད་པ་མེད། ཤིན་ཏུ་མ་རུངས་པའི་གི་སྤྱོད་པ་འབད་དེ་གི་འབད་མི་ཅིག་འབད་རུང་ཕྱིས་སུ་འགྱོད་པ་སྐྱེས། རྗེ་བཙུན་སྒྲོལ་མ་ལུ་གསོལཝ་བཏབ་པ་ཅིན་ད་ཨ་ནི་སྦེ་ཏེ་དེ་བཟུམ་མའི་གི་ཏེ་ད་ལྟོ་ཉན་ཐོས་སི་རི་ལང་ཀ་ཡི་དགེ་སློང་སེནྡ་པ་བཟུམ་སྦེ་བྱུང་ཟེར་ལོ་རྒྱུས་མས། ད་རྒྱུ་མཚན་ཨ་ནི་ལས་བརྟེན་ཏེ་ང་བཅས་སློབ་དཔོན་ཀླུ་སྒྲུབ་ཏེ་འཇིག་རྟེན་ནང་ལུ་མ་བྱོན་མི་གི་ཧེ་མ་ལུ་སྒྲོལ་མའི་རིག་སྔགས་ལུ་བརྟེན་ཞིནམ་ལས་ཏེ་དངོས་གྲུབ་ཐོབ་མི་སྟོང་ཕྲག་ལྔ་དེ་ཅིག་བྱུང་ཡི་ཟེར་མས། ཀླུ་སྒྲུབ་ཁོ་ར་བཞུགས་པའི་གི་རིང་ལུ་ཡང་དཔལ་མགོན་འཕགས་པ་ཀླུ་སྒྲུབ་ཁོ་ར་གིས་དབུ་གཙོས་པའི་གི་དེ་ལས་ཏེ་ག་ཅི་ལོ་རྗེ་བཙུན་སྒྲོལ་མ་ལུ་ཡི་དམ་སྦེ་བསྟེན། སྒྲོལ་མ་ལུ་གསོལཝ་བཏབ་སྟེ་གི་སྦེ་ཏེ་དངོས་གྲུབ་ཐོབ་མི་5000་དེ་ཅིག་བྱུང་མི་གི་ལོ་རྒྱུས་མས་ཨིན་མས། ད་ལྷག་པར་དུ་རྗེ་བཙུན་སྒྲོལ་མའི་གི་རྒྱུད་ཁོ་ར་ལུ་བརྟེན་ཁོ་ར་ལུ་ཉམས་ལེན་འབད། ད་ཨ་ནི་སྦེ་འབད་བ་ཅིན་དེ་དང་འབྲེལ་བའི་གི་ལོ་རྒྱུས་ག་དེ་སྦེ་འདུག་ཟེར་བ་ཅིན་ཏེ་ཧེ་མ་ཏེ་ཤར་ཕྱོགས་བང་ག་ལ་ཟེར་བ་ཅིན་ད་རེས་ནངས་པ་བང་ལ་དེཤ་ཨིན་པས། ཨ་ནཱ་ལུ་ཏེ་ང་བཅས་ར་བྲམ་ཟེ་གི་རིགས་ལས་སྦེ་རབ་ཏུ་བྱུང་བའི་གི་ཏེ་དགེ་སློང་སྡེ་སྣོད་གསུམ་ཟེར་བ་ཅིན་ཏེ་འདུལ་བ་མདོ་སྡེ་མངོན་པ་ཏེ་དེ་ཚུ་ཏེ་ད་འཆད་ཉན་འབད་མི། ད་ཨ་ནི་དགེ་སློང་སྡེ་སྣོད་གསུམ་པ་ཏེ་ད་པ་ཧ་སྡེ་སྣོད་གསུམ་པ་ཨིན་མས། ཧ་ཡ་པཱ་ལ་མས། པ་ཧ་མེན་པ། ད་ཧ་ཡ་པཱ་ལ་ཟེར་མི་ཅིག་ཏེ་བྱུང་ཡི་ཟེར་མས། ད་ཨ་ནི་གི་སྐབས་ལུ་ཏེ་སློབ་དཔོན་ཀླུ་སྒྲུབ་འཇིག་རྟེན་ནང་བྱོན་སྦེ་སྦེ་ཏེ་ཐེག་ཆེན་འདི་ཐོག་མར་དར་བའི་སྐབས་ཨིན་མས་པ། ཏེ་ཐེག་པ་ཆེན་པོ་འདི་འཇིག་རྟེན་ནང་ཨ་ནི་སྦེ་ཏེ་དར་བའི་སྐབས་འབད་ནི་འདི་གིས་ཏེ་ཁོ་གནམ་མེད་ས་མེད་ཐེག་ཆེན་ལུ་ཏེ་མོས་གུས་ཀྱི་དད་པ་སྐྱེས་ཏེ་གི་སྦེ་ཨིན་མས། ད་ཨ་ནི་ཐེག་ཆེན་གྱི་སློབ་དཔོན་འདི་ཚུ་ལས་དེ་ལས་ཐེག་ཆེན་གྱི་ཆོས་སྡེ་སྣོད་འདི་ཚུ་ཐེག་ཆེན་གྱི་མངོན་པ་ཐེག་ཆེན་གྱི་འདུལ་བ་ཐེག་ཆེན་གྱི་མདོ་སྡེ་འདི་ཚུ་ཏེ་ལེགས་ཤོམ་སྦེ་ཉན་ཏེ་གི་སྦེ་ཏེ་སྡེ་སྣོད་གསུམ་ལུ་མཁས་པ་འགྱོ་འགྱོཝ་ཨིན་ཟེར་མས། ད་ཨ་ནི་ལས་སྦེ་འབད་ཞིནམ་ལས་ཁོ་ཏེ་ཕྱག་ན་རྡོ་རྗེ་སྒྲུབ། ཕྱག་ན་རྡོ་རྗེ་མེན་ཁོ་ཕྱག་ན་རྡོ་རྗེ་སྒྲུབ་སྒྲུབ་མེན་མས། ད་ཨ་ནི་ཁོ་གིས་ཐེག་ཆེན་གྱི་ཆོས་འདི་ཚུ་ཏེ་ལེགས་ཤོམ་སྦེ་ཉམས་ལེན་འབད་བའི་གི་མཐའ་མ་ལུ་ཏེ་ཕྱག་ན་རྡོ་རྗེ་གི་ཞལ་མཐོང་མི་གི་བྲམ་ཟེ་གུ་ཧི་ཤི་ལ་ཟེར་མི་ཅིག་ཡོད་ཟེར་མས། ད་ཨ་ནི་གུ་ཧི་ཤི་ལ་ཟེར་མི་འདི་གིས་ཏེ་གུ་ཧི་ཤི་ལ་ཟེར་མི་འདི་ཏེ་སཾསྐྲྀཏ་ནང་ཨིན་མས། ཏེ་བོད་སྐད་ནང་འབད་བ་ཅིན་གསང་བའི་ངང་ཚུལ་ཟེར་མི་ཅིག་ཡོདཔ་མས། ད་ཨ་ནི་སློབ་དཔོན་གསང་བའི་ངང་ཚུལ་ཟེར་མི་འདི་ཏེ་ད་སློབ་དཔོན་གསང་བའི་ངང་ཚུལ་ཟེར་མི་འདི་ད་ཕྱག་ན་རྡོ་རྗེ་གི་ཞལ་གཟིགས་ནུག་ཟེར། ཕྱག་ན་རྡོ་རྗེ་གི་གྲུབ་པ་ཐོབ་མི་ཨིན་མས་ཟེར་ཏེ་ཁོ་གིས་ཧ་གོ་སྟེ་གི་སྦེ་ད་ཨ་ནི་ཏེ་ཨ་ནི་བྲམ་ཟེ་འདི་གིས་དེ་ལས་ཏེ་སློབ་དཔོན་གསང་བའི་ངང་ཚུལ་ལས་དེ་ལས་ཏེ་ང་བཅས་ར་རྗེ་བཙུན་སྒྲོལ་མའི་གི་ཏེ་དབང་འདི་ཚུ་ཞུ། རྒྱུད་དང་གདམས་ངག་འདི་ཚུ་ཏེ་ཆ་མཉམ་ར་ཏེ་ད་སློབ་དཔོན་གསང་བའི་ངང་ཚུལ་ལས་ཞུ་སྦེ་སྦེ། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཨ་ནི་ཏེ་སྒྲོལ་མའི་གི་རྒྱུད་ལུ་བརྟེན་ཉམས་ལེན་འབད་ཨ་ནི་སྦེ་འབད་བའི་དུས་ཅིག་ནང་ལུ་ཏེ་དེ་ལས་ཨ་ནི་གི་སྐབས་ལུ་རྗེ་བཙུན་སྒྲོལ་མའི་གི་རྒྱུད་ཟེར་མི་འདི་ཏེ་ང་བཅས་ར་ད་རེས་ནངས་པ་བཟུམ་སྦེ་སྒྲོལ་མའི་རྒྱུད་21ལོ་སྒྲོལ་མ་མངོན་པར་འབྱུང་བའི་རྒྱུད་ལོ་ཟེར་ད་རེས་ནངས་པ་འབད་བ་ཅིན་ཏེ་བཀའ་འགྱུར་དང་བསྟན་འགྱུར་འདི་ཚུ་ནང་འདུག་པ་སྨོ། ཏེ་དེ་སྦེ་ཡི་གུ་ནང་ལུ་བྲིས་བྲིསཝ་མེན་ཟེར་མས། ཆ་མཉམ་ར་བླ་མ་གིས་སློབ་མ་ལུ་ཞལ་ལས་སྙན་དུ་བརྒྱུད་དེ་གི་སྦེ་ཏེ་སྟོན་མི་ཅིག་ཨིན་པས། ད་ཨ་ནི་ཨིནམ་ལས་བརྟེན་ཏེ་གི་སྒྲོལ་མའི་གི་རྒྱུད་འདི་ཚུ་ཏེ་ཡོངས་སུ་རྫོགས་པ་ཆ་ཚང་ཅིག་ཏེ་མེད། ཏེ་ཡི་གུ་ནང་ལུ་བྲིས་བྲིསཝ་དཔེ་ཆ་པོ་ཏི་སྦེ་ཏེ་མ་པ་ལས་མཇལ་ནི་མེད་པས་ཟེར་མས། ད་ཨ་ནི་དེ་ལས་སློབ་དཔོན་ཨ་ནི་ག་ཅི་ལོ་བྲམ་ཟེ་འདི་ཏེ་ད་སྡེ་སྣོད་གསུམ་པ་ལུ་མོས་པའི་བྲམ་ཟེ་ཏེ་ཧ་ཡ་པཱ་ལ་ཟེར་མི་འདི་ཨིན་མས། སློབ་དཔོན་གསང་བའི་ངང་ཚུལ་ལས་སྒྲོལ་མའི་གི་དབང་ཞུ། སྒྲོལ་མའི་གི་རྒྱུད་འདི་ཚུ་ཉན། གདམས་ངག་འདི་ཚུ་ཐོབ་སྦེ་སྦེ། དེ་ལས་ཏེ་ཁོ་གིས་ཏེ་ལྟ་བུ་ན་བུ་ཏེ་སྒྲོལ་མའི་གི་སྒྲུབ་པ་ཏེ་ད་སྒྲོལ་མའི་གི་རྒྱུད་འདི་ཚུ་ལུ་ཉམས་ལེན་འབད། ཏེ་ཨ་ནི་སྦེ་སྒོམ་མི་ད་ལུ་ཏེ་རྫུ་འཕྲུལ་ཐོབ་ཐོབ་ཨིན་པས། ཏེ་རྫུ་འཕྲུལ་ཐོབ་སྟེ་གི་སྦེ་དེ་ལས་ཏེ་ཕར་ནུབ་ཕྱོགས་ཨོ་རྒྱན་གྱི་ཡུལ་ལུ་སོང་སོངམ་ཨིན་ཟེར་མས། ཧ་ཡ་པཱ་ལ་འདི། ཏེ་སྒྲོལ་མའི་གི་རྒྱུད་ལུ་བརྟེན་ནས་ཁོ་རྫུ་འཕྲུལ་ཐོབ། རྫུ་འཕྲུལ་ཐོབ་པ་ལུ་བརྟེན་ཏེ་གི་སྦེ་ཏེ་ཨོ་ཌི་ཡ་ན་ཟེར་བ་ཅིན་ཏེ་ད་ནུབ་ཕྱོགས་ཨོ་རྒྱན་གྱི་ཡུལ་ལུ་སོང་སྟེ་གི་སྦེ་ད་ཨ་ནཱ་ལས་ཏེ་མཁའ་འགྲོ་མ་འདི་ཚུ་ལས་ཏེ་སྒྲོལ་མའི་གི་ཏེ་ད་རྩ་ཤེས་ཀྱི་རྒྱུད། དེ་ལས་གཏུམ་པོ་ཁྲོ་བོའི་རྒྱུད་རྩ་ཤེས་ལོ། ལག་ན་རྡོ་རྗེ་མཆོག་ཏུ་གསང་བའི་རྒྱུད་ལོ། ཧེ་རུ་ཀ་སྐྱེས་པ་ཟེར་བའི་རྒྱུད་འདི་ཚུ་ད་ཁོ་གིས་ཕར་ཏེ་ནུབ་ཕྱོགས་ཨོ་རྒྱན་གྱི་ཡུལ་ལུ་ཚུར་ད་ཨ་ནི་སློབ་དཔོན་ཧ་ཡ་པཱ་ལ་གིས་ཏེ་ཚུར་འཛམ་བུ་གླིང་ནང་ལུ་སྤྱན་དྲངས་དྲངསམ་ཨིན་པས། ད་ཨ་ནི་སྦེ་དྲངས་ཏེ་གི་སྦེ་ཏེ་རིམ་པ་བཞིན་དུ་ཏེ་ཡུལ་ཏི་པུ་ར་ཟེར་མི་གི་ནགས་གསེབ་ཅིག་ནང་ལུ་ད་ཨ་ནི་སློབ་དཔོན་འདི་གིས་ཏེ་ལྷ་ཁང་ཅིག་བཞེངས། ཏེ་ཁོ་ར་ཨ་ནཱ་ལུ་བཞུགས། ད་ཨ་ནཱ་ལུ་བཞུགས་པའི་གི་སྐབས་ལུ་སློབ་དཔོན་ཧ་ཡ་པཱ་ལ་གིས་ཐུན་མོང་གི་ད་ང་བཅས་ར་གདུལ་བྱ་འདི་ཚུ་ལུ་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་བསྡུས་པ་ཟེར་ཡོད་པ། ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་དོན་ཆ་མཉམ་ར་གཅིག་ཏུ་བསྡུས་ཏེ་གི་སྦེ་ཏེ་གསུངས་བཞག་བཞགཔ། ཏེ་ད་འཕགས་པ་ཡོན་ཏན་རིན་པོ་ཆེ་སྡུད་པ་ཞེས་བྱ་བ་ཐེག་པ་ཆེན་པོའི་མདོ་ཟེར་ང་བཅས་ར་འདི་ཚུ་མདོ་མང་ནང་ལུ་ཡོད། ད་ཨ་ནི་ཏེ་ད་ང་བཅས་ར་སྤྱིར་བཏང་གི་རུང་ཏེ་མཁས་པ་འདི་ཚུ་གིས་འབད་བ་ཅིན་ད་ཨ་ནི་མདོ་སྡུད་པ་འདི་ཏེ་ཉམས་ལེན་འབད་དེ་གི་སྦེ་ཉིནམ་རེ་ཚར་རེ་ཚར་རེ་ཏེ་མང་ཆེ་བ་ལ་ལུ་ཅིག་ཞལ་འདོན་ནི་ཨ་ནི་མཛད། ད་ཨ་ནཱ་ལུ་ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་གི་ཡུམ་རྒྱས་འབྲིང་བསྡུས་གསུམ་ཆ་མཉམ་གྱི་དོན་ཆ་མཉམ་ར་གཅིག་ཏུ་བསྡུས་ཏེ་གི་གསུངས་བཞག་བཞགཔ་འབད་ནི་འདི་གིས་ད་མདོ་སྡུད་པ་ཟེར་ཏེ་ཤོ་ལོ་ཀ་ལྷགཔ་ཅིག་ཏེ་ཡོད། ཏེ་ང་བཅས་ར་ད་རེས་ནངས་པ་མདོ་མང་ནང་ལུ་ཡོད། ད་ཨ་ནི་ཉིནམ་རེ་ཚར་རེ་ལྷག་ཚུགས་པ་ཅིན་ཏེ་ང་བཅས་ར་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཡུམ་རྒྱས་འབྲིང་བསྡུས་གསུམ་ཏེ་སྟོན་པ་དང་ཕན་ཡོན་ཁྱད་པར་མེད་པ། ཏེ་ལྷག་པར་དུ་ང་བཅས་ར་གྲུབ་ཐོབ་ཐང་སྟོང་རྒྱལ་པོ་གིས་ཏེ་གསུངས་ཏེ་ཡོད། སྔགས་ཀྱི་ཉམས་ལེན་ཐམས་ཅད་ཆ་མཉམ་ར་གཅིག་ཏུ་བསྡུས་ཏེ་གི་སྦེ་འཇམ་དཔལ་མཚན་བརྗོད་ནང་གསུངས་ཏེ་ཡོད་ཟེར། འཇམ་དཔལ་མཚན་བརྗོད་འདི་བཏང་ཟེར། དེ་ལས་མདོ་ཡི་གི་ཉམས་ལེན་ལྷག་པར་དུ་ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་གི་ཉམས་ལེན་ཆ་མཉམ་ར་ཏེ་མདོ་སྡུད་པ་འདི་ནང་ལུ་གསུངས་ཏེ་ཡོད། ད་ཨ་ནི་འབདཝ་ད་མདོ་སྡུད་པ་འདི་ཉིནམ་རེ་བཞིན་དུ་ཚར་རེ་ང་བཅས་ར་གིས་ལྷག་ཟེར། དེ་ལས་སྨོན་ལམ་ཐམས་ཅད་ཀྱི་རྒྱལ་པོ་འདི་འཕགས་པ་བཟང་པོ་སྤྱོད་པའི་གི་སྨོན་ལམ་ཨིན། ད་ཨ་ནི་བཟང་པོ་སྤྱོད་པའི་གི་སྨོན་ལམ་འདི་ཉིནམ་གཅིག་ནང་ཚར་རེ་བཏོན་ད་པ་ཅིན་འཇམ་བསྡུས་བཟང་གསུམ་ཟེར། འཇམ་དཔལ་མཚན་བརྗོད། མདོ་སྡུད་པ། དེ་ལས་བཟང་སྤྱོད་འདི་བཏང་ད་པ་ཅིན་ཏེ་ང་བཅས་ར་མདོ་སྔགས་ཆ་མཉམ་གྱི་ཏེ་ཉམས་ལེན་ཆ་མཉམ་ར་ཨ་ནཱ་ལུ་འདུས་པ་ཨིན་ཟེར། ཨ་ནི་ང་བཅས་ར་ཏེ་ཆོས་ཉམས་ལེན་འབད་མི་འདི་ཚུ་གིས་ད་གནམ་མེད་ས་མེད་རྒྱས་ཤིང་རྒྱས་པ་སྦེ་འབད་ཚུགས་པ་ཅིན་འདི་རབ་ཨིན་པས། དེ་འབད་མ་ཚུགས་པའི་འོག་ལས་ང་བཅས་ར་ད་དཔེ་ཆ་ལྷག་ཚུགས་མི་སྨོ། ད་ཨ་ནི་འབད་ཚུགས་མི་འདི་ཚུ་གིས་དེ་ལས་ཏེ་འཇམ་དཔལ་མཚན་བརྗོད་འདི་མདོ་སྡུད་པ་འདི་བཟང་སྤྱོད་འདི་ཏེ་ཚར་གཅིག་བཏང་ད་པ་ཅིན་དེ་བ་ཏེ་བྱིན་རླབས་ཆེཝ་དེ་བ་ཕན་ཡོན་ཆེཝ་ག་དེ་ག་དེ་མེད་ཟེར། ཏེ་ལྷག་པར་དུ་ང་བཅས་ར་གནས་རེ་མཇལ་བར་འགྱོ་སྟེ་འབད་དེ་འབད་ས་ཅིག་རུང་ཡང་འདྲ། ཏེ་རྟེན་ཁྱད་པར་ཅན་འབད་དེ་འབད་ས་ཅིག་རུང་ཡང་འདྲ། ད་ཨ་ནི་འདི་ཚུ་གི་སྐུ་མདུན་འགྱོཝ་ད་ལུ་ཡང་དེ་ལས་ཏེ་གནམ་མེད་ས་མེད་འཚབ་འཚབ་འུར་འུར་སྦེ་མེན་པར་ཞིནམ་ད་ད་ ད་ཨ་ནཱ་ལུ་ལྷོད་ཕྱག་འཚལ་དཀར་མེ་ཕུལ། ཏེ་སྨོན་ལམ་བཏབ་པའི་གི་སྐབས་ལུ་འཇམ་དཔལ་མཚན་བརྗོད་ཚར་གཅིག་བཏང་། མདོ་སྡུད་པ་འདི་ཚར་གཅིག་བཏང་། ཏེ་འཕགས་པ་བཟང་པོ་སྤྱོད་པའི་སྨོན་ལམ་གྱི་རྒྱལ་པོ། ཏེ་དེ་འོག་ལུ་ཏེ་འཕགས་པ་བྱམས་པའི་གི་སྨོན་ལམ་ཟེར་མི་འདི་གནམ་མེད་ས་མེད་བྱིན་རླབས་ཆེ་དྲགས་ཨིན་མས། ད་ཨ་ནི་བཏང་ད་པ་ཅིན་ཏེ་གནམ་མེད་ས་མེད་ཀྱི་ཏེ་དཔེ་ཆ་པོ་ཏི་སྦེ་ཏེ་ལྷག་ས་མེད་ས་སྦེ་ཏེ་ང་བཅས་ར་འབད་དགོཔ་ཅིག་མིན་འདུག་ཟེར། ཏེ་ང་གིས་ད་རུང་ཡང་ཨ་ནི་འཐདཔ་སྦེ་མནོཝ་མས། ད་ད་རེས་ནངས་པ་ང་བཅས་ར་མི་འདི་ཚུ་ལུ་དུས་ཚོད་མིན་ནུག་སྨོ། དུས་ཚོད་མེད་པ་ལས་བརྟེན་ཏེ་ད་བསྡུས་པའི་ནང་ལས་བསྡུས་ལེ་ཤ་ཏེ་འཚོལ་དགོ་པས། ད་ཨ་ནི་འབདཝ་ད་ལུ་ཧ་ཅང་གི་བསྡུས་བསྡུས་དྲགས་ཏེ་འབད་དེ་འབད་ས་ཅིག་རུང་ཡང་ཏེ་དེ་གིས་ཨ་ཙི་ཙི་ལམ་འཆོལ་ཁ་མནོཝ་མས། ཏེ་དེ་བ་འདི་ཏེ་ང་བཅས་ར་ཏེ་ད་སྔགས་ཀྱི་ཉམས་ལེན་ཐམས་ཅད་ཀྱི་གནད་གཅིག་ཏུ་བསྡུས་པ། འཕགས་པ་འཇམ་དཔལ་གྱི་མཚན་ནི་ཡང་དག་པར་བརྗོད་པ། ཨིན་མས། ཏེ་ད་རྒྱུད་ཐམས་ཅད་ཀྱི་གསང་སྔགས་ཀྱི་རྒྱུད་སྡེ་ཐམས་ཅད་ཀྱི་སྙིང་པོ་ཨིན་མས། ཨིན་མས། རྒྱུད་ཀུན་གྱི་ནི་བདག་པོ་ཟེར། ཨིན་མས། རྒྱུད་ཀུན་གྱི་ནི་བདག་པོ་སྟེ། རྡོ་རྗེ་གདན་ནི་མ་ལུས་ལྡན་ཟེར། ཏེ་ཁོ་ར་ནང་ལུ་གསུངས་ཏེ་འདུག། ད་ཨ་ནི་སྦེ་འབདཝ་ད་ལུ་སངས་རྒྱས་ཐམས་ཅད་ཀྱི་ཏེ་ད་ཡོན་ཏན་ཐམས་ཅད་གཅིག་ཏུ་བསྡུཝ་ད་ལུ་ཡེ་ཤེས་ལྔ་ཨིན་མས། ཡེ་ཤེས་ལྔ་གཅིག་ཏུ་བསྡུས་པའི་གི་རང་གཟུགས་འདི་ཏེ་འཕགས་པ་རྗེ་བཙུན་འཇམ་དཔལ་དབྱངས་ཨིན་མས། ད་ཨ་ནི་གི་ཆེ་བ་སྐུ་གསུང་ཐུགས་ཀྱི་ཆེ་བའི་ཡོན་ཏན་འདི་ཚུ་ཏེ་འཇམ་དཔལ་མཚན་བརྗོད་ནང་ལུ་གསུངས། ཏེ་འཇམ་དཔལ་མཚན་བརྗོད་ཟེར་མི་འདི་ང་བཅས་ར་སྔགས་ཀྱི་རྒྱུད་སྡེ་དང་སྦྱརཝ་ད་ལུ་རྒྱུད་སྡེ་ཆ་མཉམ་གྱི་ཉམས་ལེན་དང་གཅིག་ཁར་སྦྱར་བཏུབ་པའི་གི་ཏེ་འཇམ་དཔལ་མཚན་བརྗོད། ལྷག་པར་དུ་དཔལ་དུས་ཀྱི་འཁོར་ལོ་གི་དགོངས་པ་ཡང་ཏེ་འཇམ་དཔལ་མཚན་བརྗོད་ནང་ལས་ཧ་གོ་དགོ་ཟེར་དེ་སྦེ་གསུངས་ཏེ་འདུག། ད་དེ་ལས་འཕགས་པ་འདུས་པ་བཟུམ་ཅིག་འབད་བ་ཅིན་ང་གིས་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་ར་སངས་རྒྱས་ཀྱི་ཐེག་པ་ཆེན་པོ་ཆ་མཉམ་གྱི་བཅུད་བསྡུ་ས་འདི་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཨིན་པས། ཤེས་རབ་ཀྱི་ཕ་རོལ་ཏུ་ཕྱིན་པ་འདི་ཡུམ་རྒྱས་འབྲིང་བསྡུས་གསུམ་ཨིན་པས། ཡུམ་རྒྱས་འབྲིང་བསྡུས་གསུམ་གྱི་སྙིང་པོ་འདི་ད་ཨ་ནི་འཕགས་པ་འདུས་པ་ནང་ལུ་གསུངས་བཞག་སྟེ་ཡོདཔ་ད་ལུ་བྱིན་རླབས་བསམ་གྱིས་མི་ཁྱབ་པ། ད་དེ་བཟུམ་སྦེ་སྨོན་ལམ་ནང་ལུ་སྨོན་ལམ་ལེ་ཤ་ཡོད་པའི་ནང་ལས་སྨོན་ལམ་ཆ་མཉམ་ར་འཕགས་པ་ཀུན་ཏུ་བཟང་པོའི་གི་སྨོན་ལམ་10000་ནང་ལུ་འདུཝ་ཨིན་པས། འཕགས་པ་ཀུན་ཏུ་བཟང་པོའི་སྨོན་ལམ་10000་འདི་ཆ་མཉམ་ར་ཏེ་འཕགས་པ་བཟང་པོ་སྤྱོད་པའི་གི་སྨོན་ལམ་ནང་ལུ་གསུངས་ཏེ་ཡོདཔ་ད་ལུ་ད་ཨ་ནི་ཅིག་ཏེ་ང་བཅས་ར་གིས་ལྟ་བུ་ན་བུ་ཏེ་བཏང་ཚུགསཔ་འདྲཝ་ཅིག་འབད་བ་ཅིན་ད་ལྟ་བུ་ན་བུ་དུས་ཚོད་མེད་དེ་འབད་ས་ཅིག་རུང་ཉ་སྟོང་བརྒྱད་གསུམ་ཟེར་ཚེས་8 15 གནམ་གང་ད་ཨ་ནི་འདི་ཚུ་ནང་ལུ་ཏེ་ང་བཅས་ར་ཟས་ཏེ་དེ་ལས་འབད་ས་ཅིག་རུང་དཀར་གསུམ་ལུ་བསྟེན། དེ་ལས་དམར་ཟས་འདི་ཚུ་སྤང་། དེ་ལས་ཏེ་ད་མདོ་སྡུད་པ་འཇམ་དཔལ་མཚན་བརྗོད་མདོ་སྡུད་པ་སྨོན་ལམ་བཟང་སྤྱོད་འདི་ཏེ་ང་བཅས་ར་རོགས་མི་ཧ་ལམ་ཏེ་ལྟ་བུ་ན་བུ་ལྷག་སྡོད་མི་ཅིག་གིས་འབད་བ་ཅིན་ཆུ་ཚོད་2་དེ་ཅིག་མི་འགོར་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་དྲོ་པ་ཆུ་ཚོད་2་དེ་ཅིག་ད་ཨ་ནི་བཏང་ད་པ་ཅིན་ཏེ་ང་བཅས་དེ་བ་ཕན་ཡོན་ཆེཝ་དང་དེ་བ་བྱིན་རླབས་ཆེཝ། དེ་ལས་ཏེ་འཕགས་པ་འདུས་པ་དང་དེ་ལས་ང་བཅས་ར་རྗེ་བཙུན་ག་ཅི་ལོ་འཇམ་དཔལ་དབྱངས་ཀྱི་མཚན་ནི་ཡང་དག་པར་བརྗོད་པ་འདི་ཚུ་ཚར་རེ་བཏང་ད་པ་ཅིན་ང་བཅས་ར་མཚམས་མེད་ལྔ་ཡི་གི་སྡིག་པ་དེ་དག་ཐམས་ཅད་ཀྱང་ཏེ་དག་པ་ལུ་ཐེ་ཚོམ་མེད་ཟེར་ཁོང་ར་རྒྱུད་ཀྱི་ཕན་ཡོན་འདི་ཚུ་ནང་ལུ་གསུངས་ཏེ་གི་འདུག་ལགས། ད་ཨ་ནི་སྦེ་འབདཝ་ད་ལུ་དེ་ཚུ་ད་ཞོར་ཁར་སྦེ་ཞུ་དཔ་ཨིན། ཏེ་ལ་ལུ་ཅིག་གིས་སླབ་མས་པ་ད་ཝའི་ད་ང་ཐུན་ག་ཅི་ཟེར་མི་འདི་བཏངམ་དྲག་ག་སྨོ་ཟེར། ཏེ་ད་ཐུན་གྱི་རྣམ་གྲངས་མང་ར་མང་དུས་ཚོད་ཀྱིས་མ་འདང་། ད་ཨ་ནི་སྦེ་འབད་བའི་སྒང་ལས་ཏེ་ང་བཅས་ར་དཀའ་ལས་འདུག་སྨོ་ཤིག། ད་ཨ་ནི་འབདཝ་ད་ལུ་དེ་ཚུ་ཏེ་སྔོན་བྱོན་རྒྱལ་བ་གོང་མ་འདི་ཚུ་གིས་ཏེ་ད་ཚུར་གཅིག་ཏུ་བསྡུས་ཏེ་གི་གསུངས་བཞག་བཞགཔ་ཏེ་བྱིན་རླབས་ཀྱི་ཚན་ཁ་བསམ་གྱིས་མི་ཁྱབ་པ་ཡོད་མི་འདི་ད་ཨ་ནི་ཨིན་མས་ལགས། སྔགས་ཀྱི་རྒྱུད་སྡེ་ཐམས་ཅད་ཀྱི་སྙིང་པོ་འཇམ་དཔལ་གྱི་མཚན་ནི་ཡང་དག་པར་བརྗོད་པ་འཇམ་དཔལ་མཚན་བརྗོད། དེ་ལས་ང་བཅས་ར་མདོ་མཚན་ཉིད་ཐེག་པ་ཏེ་བཀའ་བར་པ་མཚན་ཉིད་མེད་པའི་ཆོས་ཀྱི་འཁོར་ལོ་ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་གི་དོན་སྙིང་པོ་གཅིག་ཏུ་བསྡུས་པ་ཆ་མཉམ་ཏེ་འཕགས་པ་འདུས་པ་རིན་པོ་ཆེ་ཚིགས་སུ་བཅད་པ། དེ་ལས་ང་བཅས་ར་དེའི་གུ་ལུ་དེ་ལས་འཕགས་པ་བཟང་པོ་སྤྱོད་པའི་སྨོན་ལམ་དང་ཏེ་རྒྱལ་བ་བྱམས་པའི་གི་སྨོན་ལམ་འདི་ཨ་ནེམ་ཅིག་བཏང་ད་པ་ཅིན་ཏེ་ང་བཅས་ར་ཐུན་གནམ་མེད་ས་མེད་ཀྱི་ལོགས་སུ་ཏེ་ད་ཡང་གསང་སྔགས་ཀྱི་རྒྱུད་སྡེ་རང་རང་སོ་སོ་གི་ད་ཚུལ་དང་མཐུན་པའི་གི་ཉམས་ལེན་འབད་ཚུགས་པ་ཅིན་འདི་ཏེ་རབ་ཨིན་པས། བདག་འཇུག་ལེན་ནི་ཨིན་རུང་འདྲ་ག་ཅི་འབད་ནི་ཨིན་རུང་འདྲ་སྨོ། ད་དེ་མ་ཡིན་པ་སྤྱིར་བཏང་གི་ཏེ་དབང་དུ་བཏང་བ་ཅིན་ཨ་ནི་འདི་ཚུ་ཏེ་སེམས་ཁར་བཞག་སྟེ་གི་སྦེ་ཏེ་ང་བཅས་ར་བཏངམ་འདྲཝ་ཅིག་འབད་བ་ཅིན་ཏེ་དེ་བ་བྱིན་རླབས་ཆེཝ། ཏེ་གཙོ་བོ་འདི་ང་བཅས་ར་ཚོགས་རྫོགས་ནི་དང་སྒྲིབ་པ་དག་ནི་གི་ཆེད་དུ་ཨིན། ཚོགས་རྫོགས་ནི་དེ་བ་ལྷགཔ་མིན་ནུག། རང་རྒྱུད་ཀྱི་ཡོད་པའི་གི་ཏེ་སྒྲིབ་པ་དག་ནི་ཏེ་སྒྲིབ་པ་དག་པའི་གི་གཉེན་པོ་མཆོག་ཏུ་གྱུར་པ་བྱིན་རླབས་ཀྱི་ཚན་ཁ་ཤིན་ཏུ་ཆེ་བ་ཨ་ནི་འདི་ཚུ་ཨིན་པས། ད་ཨ་ནི་ཞོར་ཁར་སྦེ་ཞུ་དཔ་ཨིན་ལགས། ད་ཨ་ནི་འབདཝ་ད་ལུ་ད་དེ་ལས་ད་ཨ་ནི་སློབ་དཔོན་ཧ་ཡ་པཱ་ལ་ཟེར་མི་འདི་གིས་དེ་ལས་ཏེ་ཕར་ནུབ་ཕྱོགས་ཨོ་རྒྱན་གྱི་ཡུལ་ལས་ཚུར་ལུ་གསང་སྔགས་ཀྱི་རྒྱུད་སྡེ་འདི་ཚུ་ད་ཨ་ནི་ཏེ་ཆ་མཉམ་ར་ཚུར་ཏེ་སྤྱན་དྲངས་ཨིན་མས། ད་ཨ་ནི་ཆ་མཉམ་ར་ཏེ་སློབ་དཔོན་ཧ་ཡ་པཱ་ལ་གིས་མཛད་མཛདཔ་ཨིན་པས་ལགས། ད་ཨ་ནི་ལས་འབད་དེ་ཡུལ་ཏི་པུ་ར་ཟེར་མི་ནང་ལུ་ཏེ་ནགས་གསེབ་ཅིག་ནང་ལུ་ཏེ་ལྷ་ཁང་ཅིག་བཞེངས། ཏེ་ཁོ་ར་ཨ་ནཱ་ལུ་བཞུགས། ད་ཨ་ནཱ་ལུ་བཞུགས་པའི་ཤུལ་ལས་ཏེ་སྤྱིར་བཏང་གི་ཏེ་གདུལ་བྱ་འདི་ཚུ་ལུ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་བསྡུས་པ་ཟེར་ཏེ་ད་ཅི་ང་ཞུ་མི་འདི་ཨ་ནི་འདི་ཚུ་མར་གསུངས། དེ་ལས་སྒྲོལ་མའི་གི་རིག་སྔགས་ལུ་བརྟེན་ཏེ་གི་སྦེ་ཏེ་ཤར་ཕྱོགས་ཀྱི་རྒྱལཔོ་ལྔ་དེ་ཅིག་ཏེ་ཁོ་གིས་དབང་དུ་བསྡུས། ཏེ་ང་བཅས་ར་དབང་དུ་བསྡུས་པའི་གི་སྒྲོལ་མ་ཟེར་མར་ཧེ་མ་སྒྲོལ་མ་21་བཤད་པའི་གི་སྐབས་ལུ་ཐོན། ཏེ་ད་གཞན་ཏེ་དབང་དུ་བསྡུ་དགོ་དེ་འབད་དེ་འབད་ས་ཅིག་རུང་རྗེ་བཙུན་སྒྲོལ་མ་ལས་ལྷག་པ་མེད་པ། ད་དེ་ཚུ་མར་རྗེ་བཙུན་སྒྲོལ་མ་གི་ཞི་རྒྱས་དབང་དྲག་གི་ཕྲིན་ལས་བཤད་པའི་གི་སྐབས་ལུ་ད་མར་ཕྱག་འཚལ་སྒྲོལ་མ་21་གི་སྐབས་ལུ་ཐོན་འོང་། ད་ཨ་ནི་སྦེ་འབདཝ་ད་ལུ་ད་ ཁོ་གིས་རྗེ་བཙུན་སྒྲོལ་མའི་གི་རིག་སྔགས་ལུ་བརྟེན་ཏེ་གི་སྦེ་སློབ་དཔོན་ཧ་ཡ་པཱ་ལ་གིས་དེ་ལས་ཏེ་ང་བཅས་ར་ཤར་ཕྱོགས་ཀྱི་རྒྱལཔོ་ལྔ་སྡེ་ཅིག་ཏེ་དབང་དུ་བསྡུ། ཏེ་ཆ་མཉམ་ར་ཏེ་དཀོན་མཆོག་གསུམ་གྱི་སྐྱབས་འོག་ལུ་བཙུགས། དེ་ལས་ཨ་ནཱ་ལས་སྦེ་འབད་ཞིནམ་ལས་ཏེ་ལྷ་མོ་ཨུ་མ་དང་ཏེ་ལྷ་ཡི་རྒྱལ་པོ་རབ་ཏུ་དགའ་བ་དང་ལྷ་དབང་ཕྱུག་མས། ད་ཨ་ནི་འདི་ཚུ་ཆ་མཉམ་ར་དབང་དུ་བསྡུ་སྟེ་གི་སྦེ་ཏེ་ད་ཁོ་ལུ་ཡོན་ག་ཅི་ར་དགོ་དེ་འབད་ས་ཅི་རུང་ཏེ་ལྷ་མོ་ཨུ་མ་དང་ལྷ་དབང་ཕྱུག་འདི་ཚུ་གིས་ཏེ་བྱ་སྦེ་སྦེ། དེ་ལས་ཏེ་ཁྲོ་བོ་མི་གཡོ་བའི་གི་རིག་སྔགས་ལུ་བརྟེན་ཏེ་གི་སྦེ་ཏེ་ད་རྫུ་འཕྲུལ་འདི་ཚུ་ཡང་བསམ་གྱིས་མི་ཁྱབ་པ་སྟོན་ཚུགསཔ་ཅིག་ཡོདཔ་མས། ད་ཨ་ནི་སྟོན་ཏེ་གི་སྦེ་དཔག་ཚད་12ཀྱི་ནང་འཁོད་ནང་ལུ་ཏེ་ཁོ་ཨ་ནི་སློབ་དཔོན་འདི་གིས་ཏེ་རྫུ་འཕྲུལ་སྟོན་ཏེ་གི་སྦེ་ཏེ་རིན་པོ་ཆེའི་ལྗོན་ཤིང་དེ་ལས་ར་བ་ཟ་ཁང་ལྷ་དེ་ལས་ཏེ་ལྷ་མོ་ལ་སོགས་པ་ད་ལྷ་ཡུལ་ཁ་བཟུམ་སྦེ་ར་སྤྲུལ་ཏེ་གི་སྦེ་འབད་བའི་ལོ་རྒྱུས་མས། ད་ཨ་ནི་དེ་ལས་སྒྲོལ་མའི་རིག་སྔགས་ལུ་བརྟེན་ཏེ་ཨ་ནི་མཛད་པའི་ཁར་ལུ་ཏེ་སློབ་དཔོན་ཧ་ཡ་པཱ་ལ་གིས་ཕྱག་ན་རྡོ་རྗེ་གི་རིག་སྔགས་ལུ་བརྟེན་ཏེ་གི་སྦེ་ཏེ་དེ་ནང་ལུ་སངས་རྒྱས་ཀྱི་བསྟན་པ་ལུ་ཏེ་སྡང་བར་བྱེད་པའི་གི་དགྲ་འདི་ཚུ་500དེ་ཅིག་ཏེ་ཚར་བཅད། ད་དེ་ལས་ལོ་མང་པོ་ཅིག་གི་རིང་ལུ་སློབ་དཔོན་ཧ་ཡ་པཱ་ལ་གིས་དེ་ལས་ཨ་ནི་གནས་འདི་ནང་ལུ་བཞུགས་ཏེ་གི་སྦེ་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་གི་ཆོས་བསྟན། དེ་ལས་ཁོ་ར་ནང་འཁོད་ནང་ལུ་ཏེ་གསང་སྔགས་ཀྱི་ཉམས་ལེན་འབད། ཧེ་རུ་ཀ་ཡི་རིག་སྔགས་ཀྱི་མཐུ་ལས་བརྟེན་ཏེ་གི་སྦེ་ཏེ་ཁོ་ནམ་མཁའ་ལུ་ཡར་འཕུར་ཏེ་གི་སྦེ་ཏེ་སྐུ་ལུས་མ་སྤངས་པར་ཏེ་སློབ་དཔོན་ཧ་ཡ་པཱ་ལ་འདི་དེ་ལས་ཏེ་ཡར་ལྕང་ལོ་ཅན་གྱི་ཞིང་ཁམས་ཏེ་ཕྱག་ན་རྡོ་རྗེ་གི་ཞིང་ཁམས་ནང་ལུ་བྱོན་མི་གི་ལོ་རྒྱུས་ཡོད་ཡོད་ཟེར་མས། ད་ཨ་ནི་མས། ད་ཨ་ནི་འདི་ཚུ་ནཱ་ལས་མར་སློབ་དཔོན་ཧ་ཡ་པཱ་ལ་ཟེར་མི་འདི་ཏེ་ལོག་ཤུལ་ཤུལ་ཏེ་ཁོ་སྒྲོལ་མའི་གི་རྒྱུད་ལུ་བརྟེན་ཏེ་གྲུབ་པ་ཐོབ་པ། གསང་སྔགས་ཀྱི་བསྟན་པ་དར་ཡི་གི་བྱེད་པ་པོ་ཏེ་ད་བསམ་གྱིས་མི་ཁྱབ་པ་ཅིག་ཨིན་ཟེར། ད་ཁོ་ཆེད་དུ་སྦེ་ཏེ་ཁོ་གི་རྣམ་ཐར་བཤད་དགོ་མི་འདི་ད་རྒྱུ་མཚན་དེ་ལས་བརྟེན་ཏེ་ཨིན་མས་ཨིན་མས། ད་ཨ་ནི་གི་ཤུལ་ཤུལ་ལུ་ཏེ་ད་ཁོ་གི་སློབ་མ་ཏེ་སློབ་དཔོན་ཧ་ཡ་པཱ་ལ་གི་ཏེ་སློབ་མ་སློབ་དཔོན་ཧ་ཡ་གོ་ཤ་ཟེར་མི་འདི་མས། ད་ཁོ་ལས་ད་གསང་སྔགས་ཀྱི་རྒྱུད་སྡེ་ཆ་མཉམ་ར་ཐོབ། ཏེ་སློབ་མ་འདི་ལེ་ཤ་ཡོདཔ་འོང་། དེ་ནང་ལས་ཐུགས་ཀྱི་སྲས་ཏེ་གདམས་ངག་ཐམས་ཅད་བུམ་པ་གང་བྱོའི་གི་ཚུལ་དུ་ཐོབ་མི་འདི་སློབ་དཔོན་ཧ་ཡ་པཱ་ལ་གི་སློབ་མ་དེ་ལས་ཧ་ཡ་གོ་ཤ་ཟེར་མི་འདི། ད་ཨ་ནི་ཏེ་ཁོ་རའི་གི་སློབ་དཔོན་བཟུམ་སྦེ་ར་གནམ་མེད་ས་མེད་ཀྱི་གྲུབ་པ་རྫུ་འཕྲུལ་བསམ་གྱིས་མི་ཁྱབ་པ་ཏེ་ཡོད་ཟེར་མས། སློབ་དཔོན་ཧ་ཡ་གོ་ཤ་འདི། ད་ཁོ་གི་ཡི་དམ་འདི་འབད་བ་ཅིན་ཏེ་ཁྲོ་བོ་རྟ་མགྲིན་མས། ཏེ་ཁྲོ་བོ་རྟ་མགྲིན་གྲུབ་སྟེ་གི་སྦེ་ཏེ་ད་ཁོ་རའི་གི་སྐུ་ལུས་མ་སྤངས་པར་ཏེ་སྲིན་པོ་གི་འཇིག་རྟེན་ནང་ལུ་ཏེ་མར་བཞུགས་པའི་གི་ལོ་རྒྱུས་མས། བྱོན་མི་གི་ལོ་རྒྱུས། དེ་ལས་དེའི་གི་རྗེས་སུ་ལུ་དེ་ལས་ཏེ་ཨ་ནི་སློབ་དཔོན་ཧ་ཡ་པཱ་ལ་གི་སློབ་མ་ཧ་ཡ་གོ་ཤ་ཟེར་མི་འདི་དུས་ཚོད་འབད་བ་ཅིན་ཏེ་སློབ་དཔོན་ཆེན་པོ་ས་ར་ཧ་ཏེ་ཀླུ་སྒྲུབ་མ་བྱོན་ཙམ་གྱི་ཧེ་མ་ཨིན་མས་ལགས། ཏེ་བྲམ་ཟེ་ས་ར་ཧ་དང་གཅིག་ཁར་དུས་མཉམ་ས་སུ་ཅིག་ཨིན་མས་ཟེར་ཨིན་མས། ད་ཨ་ནི་སློབ་དཔོན་ཧ་ཡ་གོ་ཤ་ལུ་ཏེ་ད་རྒྱུད་བཞི་ཡོད་ཟེར་མས། ཧེ་རུ་ཀ་ཡི་རྒྱུད། ཕྱག་ན་རྡོ་རྗེའི་རྒྱུད། རྟ་མགྲིན་གྱི་རྒྱུད། སྒྲོལ་མའི་རྒྱུད་ཨིན་དོ་ནི་ཨིན་མས། ད་ཨ་ནི་རྒྱུད་བཞི་ཆ་མཉམ་ར་དེ་ལས་ཨ་ནི་སློབ་དཔོན་ཧ་ཡ་གོ་ཤ་ཟེར་མི་འདི་ཀླུ་སྒྲུབ་ཀྱི་རྩ་བའི་བླ་མ་ཨིན་མས། ཏེ་ཀླུ་སྒྲུབ་ཀྱིས་ད་ཨ་ནི་སློབ་དཔོན་ཧ་ཡ་གོ་ཤ་གི་ཞབས་ས་ལས་ད་ཨ་ནི་རྒྱུད་བཞི་འདི་ཏེ་ཞུ་སྟེ་གི་སྦེ་ཏེ་སློབ་དཔོན་འདི་གིས་ཏེ་རིག་སྔགས་ཐམས་ཅད་ཏེ་སློབ་དཔོན་ཀླུ་སྒྲུབ་འདི་ང་བཅས་ར་ག་གིས་མ་ཤེས་མི་ཨིན་སྨོ། ཐེག་པ་ཆེན་པོ་ནང་ལུ་ཏེ་ཐེག་པ་ཆེན་པོ་གི་ཟབ་མོ་ལྟ་བའི་གི་ཤིང་རྟ། སྔགས་ནང་ལུ་འབད་དེ་འབད་ས་ཅིག་རུང་སྔགས་ནང་ལུ་ཏེ་སྔགས་ཀྱི་ཤིང་རྟ་ཅིག་ཏེ་སློབ་དཔོན་ཀླུ་སྒྲུབ་སྦེ་ང་བཅས་ར་ཏི་ལི་པ་གི་ཏེ་བཀའ་བབས་བཞི་ཡི་གདམས་ངག་ནང་ལས་ཏེ་ད་བཀའ་བབས་བཞི་ཡི་གི་གདམས་ངག་ཞུ་ས་ནང་ལས་ཅིག་ཏེ་ད་ང་བཅས་ར་སློབ་དཔོན་ཀླུ་སྒྲུབ་སྦེ་བརྩིཝ་ཨིན། ད་ཨ་ནི་འབདཝ་ད་ལུ་ཏེ་དེ་ལྟ་བུའི་གི་སློབ་དཔོན་ཀླུ་སྒྲུབ་འདི་ཏེ་ག་གི་སློབ་མ་སྨོ་ཟེར་བ་ཅིན་ད་ཧ་ཡ་གོ་ཤ་ཟེར་མི་འདི་མས། ཧ་ཡ་གོ་ཤ་ལས་ད་ཨ་ནི་རྒྱུད་བཞི་ཆ་མཉམ་ར་ཏེ་ཀླུ་སྒྲུབ་ཀྱིས་ཞུ་སྟེ་གི་སྦེ་ཏེ་སློབ་དཔོན་ཀླུ་སྒྲུབ་ཀྱི་རིག་སྔགས་ཐམས་ཅད་གྲུབ། ཏེ་སློབ་དཔོན་ཀླུ་སྒྲུབ་ཀྱི་རྗེས་སུ་ལུ་སློབ་དཔོན་ཀླུ་སྒྲུབ་ཀྱི་སློབ་མ་ཨཱརྱ་དེ་བ། ཨཱརྱ་དེ་བ་གིས་དེ་ལས་སྒྲ་གཅན་བཟང་པོ་ཆུང་བ་ཟེར། ད་ཨ་ནི་སྒྲ་གཅན་བཟང་པོ་ཆུང་བ་ཟེར་མི་འདི་ང་བཅས་ར་སངས་རྒྱས་ཀྱི་སྲས་སྒྲ་གཅན་བཟང་པོ་འདི་མེན། སངས་རྒྱས་ཀྱི་སྲས་འདི་སྒྲ་གཅན་འཛིན་ཟེར་ཞུཝ་མས་སྨོ། ད་ད་ལྟོ་གི་འདི་སྒྲ་གཅན་འཛིན་བཟང་པོ་ཟེར་མི་འདི་ཁོ་རྒྱལ་རིགས་ར་མེན་ཟེར་མས། ཨ་ནི་སློབ་དཔོན་ཨཱརྱ་དེ་བ་གི་སློབ་མ་ཨིན་མས། ད་ཨ་ནི་སློབ་དཔོན་ཨཱརྱ་དེ་བ་གི་སློབ་མ་ཏེ་སྒྲ་གཅན་འཛིན་བཟང་པོ་ཆུང་བ་ཟེར་མི་འདི་དེ་ལས་ང་བཅས་ར་རིགས་སྤྱིར་བཏང་གི་ཏེ་དམངས་ཕལ་པའི་གི་རིགས་ཨིན་ཟེར། ཏེ་དམངས་ཕལ་པའི་གི་རིགས་ལས་རབ་ཏུ་བྱུང་། དེ་ལས་རིག་པའི་གི་གནས་ལྔ་ལུ་མཁས། དེ་ལས་ཏེ་ལྷག་པར་དུ་ཐེག་པ་ཆེ་ཆུང་གི་སྡེ་སྣོད་ཐམས་ཅད་མཁྱེན་པའི་གི་ད་མཁས་པ་བསམ་གྱིས་མི་ཁྱབ་པ་ཅིག་ཨིན་ཟེར་མས། ད་ཨ་ནི་གི་འཕགས་པ་ཀླུ་སྒྲུབ་ཀྱི་ད་ལུགས་འདི་ཚུ་ཆ་མཉམ་ར་ཏེ་ཧེ་མ་ཁ་ཐོར་ཁ་ཐོར་སྦེ་གསུངས་བཞག་མི་ཀླུ་སྒྲུབ་ཀྱི་ལུགས་འདི་ཚུ་ཆ་མཉམ་ར་ཚུར་གཅིག་ཏུ་བསྒྲིལ་ཏེ་གི་སྦེ་ཏེ་བསྟན་པའི་གི་བསྟན་བཅོས་ཏེ་ཨེ་མ་གརྦྷ་ཟེར་མི་གི་ཏེ་བསྟན་བཅོས་ཅིག་བརྩམས་ཏེ་གི་སྦེ་ད་དེ་ཚུ་བསྟན་འགྱུར་ནང་ཡོད་དོ་འོང་། ད་ཨ་ནི་སྦེ་གསུངས་ཏེ་ཡོད་ཟེར། ད་ཨ་ནི་འབདཝ་ད་ལུ་ད་ཨ་ནི་ཁོ་གིས་ཀླུ་སྒྲུབ་ཀྱི་སྒྲ་གཅན་འཛིན་བཟང་པོ་ཆུང་བ་འདི་གིས་ཀླུ་སྒྲུབ་ཀྱི་གསུང་འདི་ཚུ་ཆ་མཉམ་གཅིག་ཁར་གཅིག་ཏུ་བསྡུས་ཏེ་གི་སྦེ་ཏེ་ཨེ་མ་གརྦྷ་ཟེར་མི་འདི་བརྩམས་པའི་གི་སྐབས་ལུ་ཏེ་ད་ཨ་ནི་ལུ་ཏེ་རྩོད་པ་ཏེ་མུ་སྟེགས་འདི་ཚུ་གིས་ཏེ་ཁོ་གི་གསུང་འདི་ཚུ་ལུ་རྩོད་པ་འོང་འབདཝ་ད་ལུ་ཏེ་ད་མུ་སྟེགས་ཀྱི་ནང་ལས་ཏེ་རྩོད་པའི་གི་ཁྱུ་མཆོག་རྩོད་པ་འགྲན་ཟླ་དང་བྲལ་བ་ཏེ་ད་ མུ་ཏིག་ལྕགས་ཀ་བ་མ་ཟེར་མི་ཅིག་ཡོད་པས་ཟེར་མས་ལགས། གསེར་གྱི་གོ་ཆ་གསེར་གྱི་འཁོར་ལོ་ཟེར་ཨིནམ་འོང་ནི་མས། ད་ཨ་ནི་གིས་ཏེ་ད་སློབ་དཔོན་ལུ་ཏེ་ད་ཨ་ནི་སློབ་དཔོན་སྒྲ་གཅན་འཛིན་བཟང་པོ་ཆུང་བ་ལུ་རྩོད་པའི་སྐབས་ལུ་ཏེ་ཁོ་གིས་མ་ཐུབ་པར་ད་ཨ་ནི་མུ་ཏིག་ཏེ་ད་ང་བཅས་ལྕགས་ཀ་བ་མ་ཟེར་མི་འདི་སངས་རྒྱས་ཀྱི་བསྟན་པ་ལུ་བཀོད། དེ་བཟུམ་སྦེ་མར་ཉན་ཐོས་འདི་ཚུ་གིས་དེ་ལས་ཏེ་ཐེག་ཆེན་མི་བདེན་ལོ་གསང་སྔགས་མི་བདེན་ལོ་ཟེར་རྩོད་མི་འདི་ཚུ་ཡང་ཆ་མཉམ་ར་ཨ་ནི་སློབ་དཔོན་སྒྲ་གཅན་འཛིན་བཟང་པོ་ཆུང་བ་འདི་གིས་ཏེ་ད་རྩོད་པའི་གི་སྒོ་ནས་མུ་སྟེགས་སེནྡ་པ་འདི་ཚུ་ཡང་ཕམ་སྟེ་གི་སྦེ་ཆ་མཉམ་ར་ཐེག་ཆེན་ལུ་བཅུག། དེ་ལས་ལོག་ཁོ་ར་ཏེ་ད་སློབ་དཔོན་སྒྲ་གཅན་འཛིན་བཟང་པོ་ཆུང་བ་ཁོ་ར་བཟུམ་ཅིག་འབད་བ་ཅིན་ཏེ་སྒྲོལ་མའི་གི་རིག་སྔགས་ལུ་བརྟེན། སྒྲོལ་མའི་གི་རྒྱུད་འདི་ཚུ་ལུ་བརྟེན་ཉམས་ལེན་འབད་དེ་གི་སྦེ་ཏེ་གནོད་སྦྱིན་འདི་ཚུ་ཡང་ཏེ་ཁོ་གི་དབང་དུ་གྱུར། གནོད་སྦྱིན་འདི་ཚུ་ཡང་དམ་ལུ་བཏགས། ད་ཨ་ནི་སྦེ་འབད་ཚུགས་མི་ཅིག་ཨིན་ཟེར་མས། གྲུབ་སྟེ་གི་སྦེ་ད་ཨ་ནི་གནོད་སྦྱིན་འདི་ཚུ་ཏེ་དབང་དུ་བསྡུ། གནོད་སྦྱིན་འདི་ཚུ་གིས་མར་ས་འོག་ལས་དེ་ལས་གཏེར་འདི་ཚུ་བཏོན་ཏེ་གི་སྦེ་ཏེ་དེ་ལས་ཏེ་སློབ་དཔོན་ལུ་ཕུལ། ཏེ་སློབ་དཔོན་གྱིས་ད་ཨ་ནི་གཏེར་འདི་དེ་ལས་ཏེ་ཁོ་ར་ལོངས་མ་སྤྱོད་པར་ཞིནམ་ད་ཏེ་དེ་ལས་མར་གནོད་སྦྱིན་གྱིས་ཕུལ་མི་གཏེར་འདི་ཚུ་ཡར་ནགས་ཚལ་ནང་ལས་ཕར་བསམ་སྟེ་སྒོམ་སྟེ་སྡོད་མི་གི་དགེ་སློང་ཏེ་ད་འདི་ཚུ་ལུ་ཏེ་དགེ་སློང་སྟོང་ཕྲག་གཅིག་དེ་ཅིག་ལུ་ལྟ་བུ་ན་བུ་ཏེ་འཚོ་བ་ད་ཨ་ནི་སྦེ་བཞག་ཚུགས་པའི་གི་ནུས་པ་ཡོད་པའི་ཨིན་ཟེར་མས། ཏེ་ལོག་ཤུལ་ཤུལ་སྒྲ་གཅན་འཛིན་བཟང་པོ་ཆུང་བ་འདི་ཏེ་ལོག་ཤུལ་ཤུལ་ཁོ་རའི་སྐུ་ཚེ་གི་མཐའ་མ་ལུ་ཏེ་ད་ཡུལ་དིང་རི་ག་ཅི་ལོ་དིང་ཀོ་ཊ་ཟེར་མི་ནང་ལུ་ཏེ་ད་དགོངས་པ་མྱ་ངན་ལས་འདས་སོ་ཡི་ཟེར་མས། ད་ཨ་ནི་འབདཝ་ད་ལུ་ད་ང་བཅས་ར་ཕར་སློབ་དཔོན་ཟླ་བ་གྲགས་པ་གིས་ཏེ་སློབ་དཔོན་ཀླུ་སྒྲུབ་ཀྱི་རྩ་བ་ཤེས་རབ་ཀྱི་འགྲེལ་པ་ཚིག་གསལ། ཚིག་གསལ་ནང་ལུ་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན་ཀླུ་སྒྲུབ་སྒྲ་གཅན་འཛིན་བཟང་པོའི་ཞལ་སྔ་ནས་དང་བཅས་པ་འཕགས་པ་ལྷས་བཅས་རྗེས་སུ་བསྟན་པ་ཟེར་མི་འདི་ཨ་ནི་མས། འཕགས་པ་ཏེ་སློབ་དཔོན་ཀླུ་སྒྲུབ་ཀྱིས་དེ་ལས་ཨཱརྱ་དེ་བ། ཨཱརྱ་དེ་བ་གི་སློབ་མ་སྒྲ་གཅན་འཛིན་བཟང་པོ་ཆུང་བ། ད་ཨ་ནི་ད་སྒྲོལ་མའི་གི་རྒྱུད་འདི་ཚུ་བྱུང་ཐངས་ཀྱི་གོ་རིམ་འདི་ཨ་ནི་སྦེ་ཨིན་མས། ཏེ་ཡང་ང་བཅས་ར་སློབ་དཔོན་ད་ཧ་ཡ་པཱ་ལ་ལས་ཧ་ཡ་གོ་ཤ། ཧ་ཡ་གོ་ཤ་ལས་ཀླུ་སྒྲུབ། ཀླུ་སྒྲུབ་ལས་ཨཱརྱ་དེ་བ། ཨཱརྱ་དེ་བ་ལས་སྒྲ་གཅན་འཛིན་བཟང་པོ་ཆུང་བ། ད་ཨ་ནི་གི་ཞབས་ལས་ཏེ་ང་བཅས་ར་སློབ་དཔོན་ཟླ་བ་གྲགས་པ་ལ་སོགས་པ་རིམ་པ་བཞིན་དུ་བརྒྱུད་དེ་བྱོན་བྱོན་མི་ལོ་རྒྱུས་མས། ད་ཨ་ནི་སྦེ་འབདཝ་ད་ལུ་ཏེ་ད་སྒྲ་གཅན་འཛིན་བཟང་པོ་ཆུང་བ་ཟེར་མི་འདི་ལ་ལུ་ཅིག་གིས་བྲམ་ཟེ་ཆེན་པོ་ས་ར་ཧ་སྦེ་བརྩི་མི་ཅིག་འདུག་ཟེར། ཏེ་བྲམ་ཟེ་ཆེན་པོ་ས་ར་ཧ་འདི་རུང་ཡང་སློབ་དཔོན་ཀླུ་སྒྲུབ་ཀྱི་བླ་མ་མ་ཐུག་ཅིག་པོ་ཏེ་ཨཱརྱ་དེ་བ་གི་སློབ་མ་འབད། ཨ་ནི་འབདཝ་ད་ང་བཅས་ར་ཅིག་འདི་ཨ་ནི་འདུག་པ། རྒྱ་གར་ནང་གི་སློབ་དཔོན་འདི་ཚུ་གི་གོང་འདི་མཁས་པ་འདི་ཚུ་གིས་ཏེ་ཡར་བོད་ལུ་ཡོད་པའི་གི་མཁས་པ་འདི་ཚུ་གིས་ཏེ་དྲིཝ་ད་ལུ་ཏེ་ད་ལ་ལུ་ཅིག་བླམ་སློབམ་སྦེ་ཚུད། སློབམ་བླམ་སྦེ་ཚུད། ལ་ལུ་ཅིག་བར་ན་ཁོ་མི་རབས་གསུམ་གསུམ་བཞི་བཞི་ཚུད་ཚུད་སྦེ་དེ་ལས་ཏེ་དེ་གི་སློབ་མ་ཨིན་ཟེར་ཚུད། ད་ཨ་ནི་བཟུམ་ཆོས་འབྱུང་ནང་ལུ་ཨ་ཙི་ཙི་ང་བལྟ་བ་ཅིན་ཏེ་དུས་ཚོད་མ་འགྲིག་སྟབས་མ་བདེཝ་ཐོན་ཐོནམ་ལེ་ཤ་ཏེ་ང་བཅས་ར་མཁས་དབང་དགེ་འདུན་ཆོས་འཕེལ་གྱི་ཏེ་ཨ་ནི་གསུང་འདི་ཚུ་ནང་ལས་ཨ་ནི་སྦེ་ཐོན་ཏེ་འདུག་ལགས། ཏེ་ཧེ་མ་བོད་ཀྱི་བླམ་ལ་ལུ་ཅིག་རྒྱ་གར་ཟེར་མི་འདི་ག་ཏེ་ཨིན་ན་མ་ཤེས། རྒྱ་གར་གྱི་ས་ཁར་ལུ་རྐངམ་ར་མ་བཞག་པའི་མི་གིས་ཏེ་རྒྱ་གར་གྱི་གནས་ཡིག་འདི་ཚུ་བྲིས་འབདཝ་ད་ལུ་ཏེ་མར་ག་ཡ་ལས་ཡར་རྡོ་རྗེ་གདན་ཚུན་ཚོད་ཀྱི་ནང་འཁོད་ལུ་མདའ་ལམ་སྦེ་འགྱོ་དགོ་ལོ་ཟེར་ཨ་ནི་བཟུམ་སྦེ་བྲིས་ཏེ་འདུག་ཟེར། ད་ཨ་ནི་བཟུམ་གྱི་མཁས་པ་བྱུང་བྱུངམ་འོང་ནི་མས། ད་ཨ་ནི་འབདཝ་ད་ལུ་ད་ཨ་ནི་ཡན་ཆད་ལུ་ཏེ་ད་ང་བཅས་སློབ་དཔོན་སྒྲ་གཅན་འཛིན་བཟང་པོ་ཆུང་བ་ཡན་ཆད་ལུ་དེ་ལས་རྗེ་བཙུན་སྒྲོལ་མའི་གི་རྒྱུད་ཟེར་རུང་གླེགས་བམ་གཅིག་གིས་མེན་གསུངས་མས་ཨིན་མས། ཏེ་གླེགས་བམ་གཅིག་གིས་མེན། ཏེ་ད་བརྒྱུད་པ་འདི་ཡར་ལས་མར་ད་ཅི་བཤད་དོ་བཟུམ་སྦེ་ར་ཏེ་སློབ་དཔོན་འདི་ཚུ་རིམ་པ་བཞིན་དུ་སྦེ་སྒྲ་གཅན་འཛིན་བཟང་པོ་ཆུང་བ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ང་བཅས་ར་བརྒྱུད་པ་ཡང་ཕུད་རྡོག་ཅིག་ར་ཨིན་ཟེར་ཨིན་མས། ད་ཨ་ནཱ་ལས་མར་འབད་ཞིནམ་ལས་དེ་ལས་ཏེ་སློབ་དཔོན་རེ་རེ་གི་སློབ་མ་གཉིས་གཉིས་གསུམ་གསུམ་ཐོནམ་ད་ལུ་ཏེ་བརྒྱུད་པ་མ་འདྲཝ་གཉིས་གཉིས་གསུམ་གསུམ་སྦེ་ཏེ་ཨ་ནི་སྦེ་འགྱོ་འགྱོཝ་ཨིན་པས་ཟེར་མས་ཨིན་མས། ཏེ་ལངས་རྒྱུ་ལངས་རྒྱུ་ལུ་ང་བཅས་ར་ལོག་ཕྱིས་སུ་ལུ་དེ་ལས་རྒྱ་གར་ནང་ལུ་སྒྲོལ་མའི་གི་ཉམས་ལེན་འབད་མི་རྗེ་བཙུན་སྒྲོལ་མ་གི་ཞལ་གཟིགས་ལུང་བསྟན་ཐོབ་མི་ཡོངས་གྲགས་འདི་ཏེ་སློབ་དཔོན་ཉི་མ་སྦས་པ་ཟེར་མི་འདི་ཨིན། ཏེ་སློབ་དཔོན་ཉི་མ་སྦས་པ་གི་ལུགས་ལས་ཏེ་རྗེ་བཙུན་སྒྲོལ་མའི་གི་བསྟོད་པ་ཕྱག་འཚལ་སྒྲོལ་མ་21འདི་ཏེ་ཡར་རྒྱུད་ལུགས་དང་གཅིག་ཁར་སྦྱར་ཏེ་གི་སྦེ་རྒྱུད་ལུགས་ཀྱི་རྗེ་བཙུན་སྒྲོལ་མ་ཟེར་ཨིན་མས། ད་ལྟོ་ང་བཅས་ར་ཡོངས་གྲགས་ཀྱི་ཕྱག་འཚལ་སྒྲོལ་མ་21གི་བཤད་པ་འདི་རྐྱབ་པའི་གི་སྐབས་ལུ་ཏེ་ང་བཅས་ར་སྒྲོལ་མ་ཏེ་ད་སྒྲོལ་མའི་གི་ཕྲིན་ལས་ཅིག་ཞི་བ་རྒྱས་པ་དབང་དྲག་པོ་ཏེ་ཕྲིན་ལས་ཀྱི་སྒོ་ནས་བསྟོད་དེ་གི་འགྱོཝ་ཨིན། ད་དེ་ལས་ཨ་ནི་སློབ་དཔོན་ཉི་མ་སྦས་པ་གིས་ཏེ་ད་ཁོ་རའི་གི་ཕྱག་འཚལ་སྒྲོལ་མ་21གི་ཏེ་བསྟོད་པ་དང་གཅིག་ཁར་སྦྱར་ཏེ་གི་སྦེ་ཡར་རྗེ་བཙུན་སྒྲོལ་མ་རྒྱུད་ལུགས་ཀྱི་རྗེ་བཙུན་སྒྲོལ་མ་ཟེར་ཏེ་རྣལ་འབྱོར་བླ་མེད་ཀྱི་རྒྱུད་དང་སྦྱར་ཏེ་གི་ཡོད། ད་ཨ་ནི་མ་པ་ལས་ར་སོ་སོ་སྦེ་ཏེ་ད་ཨ་ནི་སྦེ་བཤད་དེ་འགྱོཝ་ཨིན་ཟེར་ཞུ་ནི། ཏེ་ལོག་ཤུལ་ཤུལ་ཏེ་རྒྱ་གར་ནང་ལུ་ཏེ་ད་སྒྲོལ་མའི་གི་བཀའ་བབས་ཏེ་ད་ཐུན་མོང་མ་ཡིན་པ་ཡོངས་སུ་གྲགས་པ་དེ་ཏེ་སློབ་དཔོན་ཉི་མ་སྦས་པ་སྦེ་བརྩིཝ་ཨིན་པས་ལགས། ད་ཨ་ནི་སྦེ་ཨིན་པས། ད་སློབ་དཔོན་ཉི་མ་སྦས་པ་ཟེར་མི་འདི་ཁོ་ར་སྤྱིར་བཏང་གི་ཏེ་ཁ་ཆེ་གི་ཡུལ་ལུ་སྐུ་འཁྲུངས། ཏེ་སྐྱེ་བ་བདུན་ལུ་རྗེ་བཙུན་སྒྲོལ་མ་གིས་ཏེ་རྗེས་སུ་བཟུང་། རྗེ་བཙུན་སྒྲོལ་མའི་གི་ཏེ་རྒྱུད་ལུ་ཉམས་ལེན་འབད་མི་གི་སྒྲུབ་པ་པོ་ཅིག་ཨིན་ཟེར་ཡོངས་གྲགས་དེ་སྦེ་ཨིན་ཟེར་མས། སྐྱེ་བ་ཕུད་རྡོག་གཅིག་མེན་མས། སྐྱེ་བ་བདུན་རྗེ་བཙུན་སྒྲོལ་མའི་གི་སྒྲུབ་པ་ཉམས་སུ་ལེན་མི་མས། ད་ཨ་ནི་འབདཝ་ད་ལུ་ཏེ་རྗེ་བཙུན་སྒྲོལ་མ་གི་སྐྱེ་བ་འདི་ལུ་ཡང་ ཏེ་རྗེ་བཙུན་སྒྲོལ་མ་གིས་རྗེས་སུ་བཟུངམ་ལས་བརྟེན་ཏེ་གིས་སྦེ་ཏེ་སློབ་དཔོན་ཉི་མ་སྦས་པ་འདི་གནམ་མེད་ས་མེད་ཀྱི་ཐུགས་མཁྱེན་རབ་རྒྱ་ཆེ་དྲགས་དབང་པོ་རྣོ་དྲགས་གསལ་དྲགས་ཨ་ནི་སྦེ་ཡོད་ཟེར་མས། སྐུ་ཆུང་ངུ་གི་དུས་ལས་ར་ཏེ་རིག་པའི་གི་གནས་ཐམས་ཅད་ལུ་མཁས་པ་སྦེ་ཏེ་འཁྲུངས་ས་འདི་ཁ་ཆེ་ཟེར་བ་ཅིན་ཏེ་ཀ་ཤི་མིར་གྱི་ཁ་ཐུག་ཨིན། ཏེ་ཧེ་མ་ང་བཅས་ར་སངས་རྒྱས་ཀྱི་བསྟན་པ་འདི་བྱང་ནས་བྱང་དུ་དར་བར་འགྱུར་རོ་ཟེར་བའི་སྐབས་འདི་ལུ་ཏེ་སྤྱིར་གྱི་ཐེག་ཆེན་གྱི་ཆོས་འདི་མས། ཏེ་མདོ་སྡེ་ཏིང་ངེ་འཛིན་རྒྱལ་པོ་གསུངས་པའི་གི་སྐབས་ལུ་དེ་ལས་ཏེ་ཨ་ནི་གི་སྐབས་ལུ་ཏེ་བྱང་ཆུབ་སེམས་དཔའ་ཟླ་འོད་གཞོན་ནུ་ལུ་ཏེ་བདག་ཅག་གི་སྟོན་པ་གིས་མདོ་སྡེ་ཏིང་ངེ་འཛིན་རྒྱལ་པོ་འདི་བྱ་རྒོད་ཕུང་པོའི་རི་ལུ་སྦེ་གསུངས་གསུངསམ་ཨིན་པས་ལགས། ཏེ་བྱ་རྒོད་ཕུང་པོའི་རི་ལུ་ཏེ་སྟོན་པ་བཅོམ་ལྡན་འདས་ཀྱིས་ཤཱཀྱ་ཐུབ་པ་གིས་མདོ་སྡེ་ཏིང་ངེ་འཛིན་རྒྱལ་པོ་གསུངས་པའི་སྐབས་ལུ་ཏེ་མདོ་སྡེ་ཏིང་ངེ་འཛིན་གྱི་རྒྱལ་པོ་འདི་ཏེ་མ་འོངས་པ་ན་ཏེ་བྱང་ནས་བྱང་དུ་དར་བར་འགྱུར་ནི་ཨིན་ཟེར། ཏེ་བྱང་ནས་བྱང་དུ་དར་བར་འགྱུར་བའི་སྐབས་སུ་ལུ་ད་ལྟོ་ཏེ་ངེ་གི་སྐུ་མདུན་ཡོད་མི་གི་བྱང་ཆུབ་སེམས་དཔའ་ཟླ་འོད་གཞོན་ནུ་འདི་ཏེ་མ་འོངས་པ་ན་དགེ་སློང་འཚོ་བྱེད་ཟེར་མི་འདི་གི་སྐྱེ་བ་ལེན་ཏེ་གིས་སྦེ་ཏེ་བྱང་ཕྱོགས་ཀྱི་རྒྱུད་དུ་ཏེ་ངེ་གི་ཐེག་པ་ཆེན་པོ་གི་བསྟན་པ་འདི་ཁོ་གིས་དར་ནི་ཨིན་ཟེར་མི་འདི་ཏེ་ང་བཅས་ར་ཆོས་རྗེ་དྭགས་པོ་ལྷ་རྗེ་ཏེ་ང་བཅས་ར་ད་རེས་ནངས་པ་ཏེ་ཆོས་རྗེ་སྒམ་པོ་པ་ཟེར་ཞུ་ཡི། དྭགས་པོ་ལྷ་རྗེ་ཟེར་ཞུ་ཡི། ད་ཨ་ནི་ང་བཅས་ར་བཀའ་བརྒྱུད་ཀུན་གྱི་ཏེ་གཙུག་རྒྱན་མཉམ་མེད་དྭགས་པོ་རིན་པོ་ཆེ་ཨིན། ད་ཨ་ནི་ཁོ་རའི་གི་བསྟོད་པ་ནང་ལུ་ཏེ་མེ་ཏོག་ཟླ་མཛེས་པདྨའི་བླ་མ་ནི། ཐུབ་པའི་སྤྱན་སྔར་ཟླ་འོད་གཞོན་ནུར་གྱུར། གངས་རིའི་ཁྲོད་དུ་དགེ་སློང་འཚོ་བྱེད་དུ། རྒྱལ་བའི་ལུང་བསྟན་ཁྱོད་ལ་ཕྱག་འཚལ་ལོ་ཟེར་མི་འདི་ད་ཨ་ནི་མས། ད་དེ་ཚུ་གི་ལོ་རྒྱུས་ང་བཅས་ང་ཕར་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་ཀྱི་སྐབས་ལུ་ཏེ་ད་ཁ་གསལ་སྦེ་བཤད་པའི་གི་ལུ་ཚོར་སྣང་ཅིག་བྱུང་ཡི་ལགས། ད་ཨ་ནི་སྦེ་འབདཝ་ད་ལུ་ད་དེ་ནང་ལུ་དེ་སྦེ་འབད་དགོཔ་མིན་ནུག། ད་གང་ལྟར་ཡང་ད་ཨ་ནི་སངས་རྒྱས་ཀྱི་བསྟན་པ་ཐེག་པ་ཆེན་པོའི་བསྟན་པ་འདི་བྱང་ནས་བྱང་དུ་དར་ཟེརཝ་ད་ལུ་རྒྱ་གར་ཡུལ་དབུས་ལས་སྦེ་དེ་ལས་ཁ་ཆེ་ལུ་དར། ཁ་ཆེ་ལུ་ཧེ་མ་གནམ་མེད་ས་མེད་ང་བཅས་ར་སྤྱིར་གྱི་ཏེ་ཐེག་པ་ཆེན་པོ་བྱེ་བྲག་ཏུ་ཏེ་གསང་སྔགས་ཀྱི་ཐེག་པ་འདི་ཚུ་གནམ་མེད་ས་མེད་ཀྱི་དར་ཡི་གི་ལོ་རྒྱུས་མས་ལགས། ད་ཨ་ནི་ཁ་ཆེ་ལས་སྦེ་ཏེ་ཁ་ཆེ་འདི་ཡར་བོད་དང་ཐག་ཉེ་ནི་འདི་གིས་ཏེ་ཨ་ནི་ཐེག་ཆེན་དང་དེ་ལས་ང་བཅས་ར་གསང་སྔགས་ཀྱི་རྒྱུད་སྡེ་འདི་ཚུ་ཏེ་མང་ཆེ་བ་ཏེ་ད་ཁ་ཆེ་ལས་སྦེ་ཡར་དར་དོ། དཔེར་ན་ལུ་ཁ་ཆེ་གི་པཎྜི་ཏ་ཆེན་པོ་ཤཱཀྱ་ཤྲཱི་ཟེར་ཆོས་རྗེ་ས་སྐྱ་པཎྜི་ཏ་ཡི་གི་དེ་ལས་ཏེ་བླ་མ་སྦེ་འབད་མི་འདི་ལགས། ད་ཨ་ནི་འདི་ཚུ་ཡང་ཁ་ཆེ་ལས་སྦེ་ཡར་སྦེ་བྱོན་བྱོནམ་ཨིན། ད་ཨ་ནི་འབདཝ་ད་ལུ་ཁ་ཆེ་ཟེར་མི་འདི་ཏེ་ཡར་བོད་དང་ཐག་ཉེ་ས་གི་ཏེ་ང་བཅས་ར་ཧི་མ་ལ་ཡའི་རི་རྒྱུད་ཀྱི་ཁོངས་སུ་གཏོགས་པ་ཨིན་མས་པ། ད་ཨ་ནི་སྦེ་མས། ད་ཁོ་འཁྲུངས་ས་འདི་ཁ་ཆེ་གི་ཡུལ་ལུ་ཨིན་པས་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ད་དེ་ལས་ཁ་ཆེ་ལས་སྦེ་དེ་ལས་ཏེ་ཧེ་མ་ཁོ་སྐུ་ཆུང་ངུ་གི་དུས་ལས་ར་དེ་ལས་རིག་པའི་གནས་ལྔ་ལུ་མཁས། དེ་ལས་ཏེ་ཐེག་པ་ཆེན་པོ་ལུ་ཡང་ཏེ་ད་ཨ་ནི་སྦེ་མཁས་ཏེ་གི་འབདཝ་ད་ལུ་ཏེ་ག་ཅི་ལོ་ཁོ་ཐེག་ཆེན་ལུ་གནམ་མེད་ས་མེད་ཀྱི་ཏེ་དད་པ་སྐྱེས་ཏེ་གི་སྦེ་ཨིན་མས། ཏེ་མར་ཡུལ་དབུས་རྒྱ་གར་གྱི་ཡུལ་ལུ་འོངམ་ཨིན་ཟེར་མས། ཏེ་རྒྱ་གར་གྱི་སློབ་དཔོན་ཉི་མ་སྦས་པ་གི་ལོ་རྒྱུས་ཨིན་སྨ་རེ་ལགས། ཏེ་རྒྱ་གར་གྱི་ཡུལ་དབུས་ལུ་བྱོན་ཏེ་གི་སྦེ་ཏེ་རབ་ཏུ་བྱུང་། ཏེ་དེ་ལས་ཁོ་ཀླུ་སྒྲུབ་ཀྱི་ལུགས་འདི་ཚུ་ལུ་བརྟེན་ཏེ་གི་སྦེ་ཏེ་ཐེག་པ་ཆེན་པོ་གི་མདོ་སྡེ་འདི་ཚུ་ཆ་མཉམ་ལུ་མཁས་པ་ཐེ་ཐོ་ཨིན་ཟེར། ད་དེ་ལས་ད་ཨ་ནི་ལས་ད་ཁོ་གི་སྒྲོལ་མའི་གི་དབང་བསྐུར་འདི་སློབ་དཔོན་ཉི་མ་སྦས་པ་གིས་ག་ཏེ་ལས་ཞུ་ནུག་ཟེར་བ་ཅིན་སློབ་དཔོན་ནཱ་ག་མི་ཏྲ་ཟེར་མི་འདི་མས། ད་ནཱ་ག་མི་ཏྲ་ཟེར་མི་འདི་གི་ཞབས་ལས་སློབ་དཔོན་ཉི་མ་སྦས་པ་གིས་ཏེ་སྒྲོལ་མའི་གི་དབང་བསྐུར་འདི་ཚུ་ཞུ་སྟེ་གི་སྦེ་སྤྱིར་སྒྲོལ་མའི་གི་རྒྱུད་བརྒྱ་རྩ་བརྒྱད་ཆ་མཉམ་ར་ཏེ་མཁྱེན་མི་ཨིན་ཟེར་མས་སློབ་དཔོན་ཉི་མ་སྦས་པ་གིས། ད་ཨ་ནི་གི་སློབ་དཔོན་འདི་གིས་ཏེ་ད་སློབ་དཔོན་ཉི་མ་སྦས་པ་གིས་ཏེ་ད་སྒྲོལ་མའི་གི་རྒྱུད་ལུ་བརྟེན་མི་གི་ཏེ་སྒྲུབ་ཐབས་དེ་ལས་དཀྱིལ་འཁོར་གྱི་ཆོ་ག་ལ་སོགས་པའི་གི་གཞུང་ཏེ་ད་13་དེ་ཅིག་མཛད་པའི་ལོ་རྒྱུས་མས། ཏེ་སྒྲོལ་མ་ལུ་བརྟེན་པའི་གི་སྨོ་སྒྲུབ་ཐབས་མ་འདྲཝ་དེ་ལས་དཀྱིལ་འཁོར་གྱི་ལས་ཆོག་མ་འདྲཝ་ད་ཨ་ནི་འདི་ཚུ་13་དེ་ཅིག་ཏེ་སློབ་དཔོན་ཉི་མ་ད་དེ་ཚུ་ཆ་མཉམ་ར་བསྟན་འགྱུར་ནང་འོང་ལགས། ང་ལྟ་བ་ཅིན་སློབ་དཔོན་ཉི་མ་སྦས་པའི་གི་གསུང་འདི་ཚུ་ཆ་མཉམ་ར་བསྟན་འགྱུར་ནང་ཡོདཔ་བཟུམ་ཅིག་འདུག། དེ་ལས་ད་དེ་ལས་སློབ་དཔོན་འདི་ཨ་ནི་སློབ་དཔོན་ཉི་མ་སྦས་པ་ཟེར་མི་འདི་ད་དུས་རབས་འབད་བ་ཅིན་ད་ག་དེམ་ཅིག་ནང་བྱུང་ནུག་ཟེར་བ་ཅིན་ང་བཅས་ར་རྒྱ་གར་གྱི་སློབ་དཔོན་བློ་གྲོས་བརྟན་པ་གི་སློབ་མ་སློབ་དཔོན་ཙནྡྲ་གོ་མི་ཟེར། ད་མོ་ཡང་ཁོ་ཡང་རྗེ་བཙུན་སྒྲོལ་མའི་གི་རྣལ་འབྱོར་པ་ཨིན། རྗེ་བཙུན་སྒྲོལ་མ་ཡི་དམ་བསྟེན་མི་ཨིན། ད་ཅི་ཡང་གུ་ལས་ཞུ་ཡི་པ་སྨོ་ཨ་ཙི། ད་ཨ་ནི་མས། ད་ཨ་ནི་སློབ་དཔོན་ཙནྡྲ་གོ་མི་དང་གཅིག་ཁར་དུས་མཉམ་ཚ་སུ་ཅིག་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་ད་ལྟོ་ང་བཅས་ར་གི་སྒྲོལ་མ་འཇིགས་པ་བརྒྱད་སྐྱོབ་ཀྱི་བསྟོད་པ་ཡོངས་གྲགས་ཅན་འདི་ཆ་མཉམ་གྱི་ཏེ་སློབ་དཔོན་ཉི་མ་སྦས་པ་གིས་མཛད་མཛདཔ་ཨིན་ཟེར་ཡོངས་གྲགས་འདུག་པ། འཇིགས་པ་བརྒྱད་སྐྱོབ་ཀྱི་བསྟོད་པ་ཨ་ནི་ར་འོང་ལགས། སེང་གེ་གླང་ཆེན་མེ་སྦྲུལ་ཆོམ་རྐུན་དང་། ལྕགས་སྒྲོག་རྒྱ་མཚོ་ཤ་ཟའི་འཇིགས་པ་དང་། ཞི་མཛད་ཟླ་འོད་འོད་ལྟར་བསིལ་བའི་སྐུ། རྗེ་བཙུན་སྒྲོལ་མ་ཡུམ་ལ་ཕྱག་འཚལ་བསྟོད། ཕྱག་འཚལ་བསྟོད་ཟེར་འོང་མས། ཕྱག་འཚལ་ལོ་ཟེར་འོང་མས། ཨ་ནི་སློབ་དཔོན་ཉི་མ་སྦས་པ་གིས་ཏེ་མཛད་མཛདཔ་ཨིན་ཟེར་མི་ཡོངས་གྲགས་ཅིག་ཡོདཔ་ད་ལུ་ཏེ་ཇོ་ནང་རྗེ་བཙུན་ཏཱ་ར་ནཱ་ཐ་གིས་འབད་བ་ཅིན་སློབ་དཔོན་ཉི་མ་སྦས་པ་ད་ལྟོ་ཨ་ནཱ་མར་བཤད་མི་འདི་འདི་མེན་མས་ཟེར་མས། ད་ཉི་མ་སྦས་པ་གཞན་ཅིག་ཡོད་ན་མ་གཏོགས་ཅིག་པུ་ཏེ་སློབ་དཔོན་ཉི་མ་སྦས་པ་ད་ལྟོ་ནཱ་ལས་མར་རྣམ་ཐར་བཤད་མི་གི་འདི་ཏེ་མེན་མས་ཟེར། ད་ཁོ་ར་གི་ཇོ་ནང་རྗེ་བཙུན་ཏཱ་ར་ནཱ་ཐ་གི་དགོངས་པ་འདི་ཨ་ནི་ཨིན་མས་ལགས། ད་ཨ་ནི་སློབ་དཔོན་ཉི་མ་སྦས་པའི་གི་སློབ་མའི་གི་གཙོ་བོ་འདི་ཐམས་ཅད་མཁྱེན་པའི་གི་བཤེས་གཉེན་ཟེར་མི་འདི་བྱུང་ནུག། ད་ཨ་ནི་གི་བྱུང་མི་མ་ཚད་གཞན་སྒྲོལ་མའི་གི་རིག་སྔགས་ལུ་བརྟེན་ཏེ་གི་སྦེ་ཏེ་གྲུབ་པ་ཐོབ་པའི་གི་ཏེ་རྒྱ་གར་གྱི་སློབ་དཔོན་དཔག་ཏུ་མེད་པ་ཅིག་བྱུང་སྟེ་གི་སྦེ་ཏེ་དེ་སྦེ་འདུག། ཏེ་དེ་ལས་ སློབ་དཔོན་ཉི་མ་སྦས་པའི་གི་སློབ་མ་ཏེ་ཐམས་ཅད་མཁྱེན་པའི་བཤེས་གཉེན། ཐམས་ཅད་མཁྱེན་པའི་བཤེས་གཉེན་འདི་ཏེ་ད་ཐམས་ཅད་མཁྱེན་པའི་བཤེས་གཉེན་གྱི་སློབ་མ་འདི་ཏེ་དྷ་ན་མི་ཏྲ་ཟེར་མི་འདི་མས། ཏེ་དྷ་ན་མི་ཏྲ་ཟེར་མི་འདི་གི་ཏ་ཐཱ་ག་ཏ་མི་ཏྲ་ཟེར་མི་འདི་མས། དེ་གི་སློབ་མ། ད་ཨ་ནི་ཡར་ལས་མར་ཐམས་ཅད་མཁྱེན་པའི་བཤེས་གཉེན་གྱིས་སྒྲོལ་མའི་གི་རྒྱུད་འདི་ཚུ་དྷ་ན་མི་ཏྲ་ལུ་གདམས། དེ་ལས་དྷ་ན་མི་ཏྲ་གིས་ཏ་ཐཱ་ག་ཏ་མི་ཏྲ་ཟེར་མི་འདི་ལུ་གདམས། ད་ཨ་ནི་གིས་དེ་ལས་ཏེ་དྷ་ན་མི་ཏྲ་ག་ཅི་ལོ་ཏ་ཐཱ་ག་ཏ་མི་ཏྲ་ཟེར་མི་འདི་གིས་ཏེ་སེང་གེ་གླིང་པ་དྷརྨ་མི་ཏྲ་ཟེར་མི་འདི་ལུ་གདམས་གདམསམ་ཨིན་པས། ད་དེ་བཟུམ་སྦེ་དེ་གིས་ཏེ་ཤི་ལ་མི་ཏྲ་ཟེར་མི་འདི་ལུ་ད་ཡང་སྒྲོལ་མའི་གི་རྒྱུད་འདི་ཚུ་གི་ཡར་ལས་མར་བརྒྱུད་པ་ཨིན་མས་ལགས། ད་ཨ་ནི་ཏེ་ད་ཤི་ལ་རཀྵི་ཏ་ཟེར་མི་འདི་མས། ད་ཤི་ལ་རཀྵི་ཏ་ཟེར་མི་འདི་སློབ་དཔོན་དགྱེས་པའི་རྡོ་རྗེ་དང་གཅིག་ཁར་དུས་མཉམ་ཚ་སུ་ཅིག་ཨིན། ད་ཨ་ནི་ཡན་ཆད་ལུ་དེ་ལས་ཏེ་བརྒྱུད་པ་ཏེ་ད་མ་ཆད་པ་ཏེ་རྗེ་བཙུན་སྒྲོལ་མའི་བརྒྱུད་པ་འདི་ཚུ་ཡང་བླ་མ་ལས་སློབ་མ་བརྒྱུད་པ་མ་ཆད་པ་བྱུང་མི་གི་ཏེ་ད་ཨ་ནི་ད་སློབ་དཔོན་འདི་ཚུ་གི་སྔོན་གྱི་གཏམ་རྒྱུད་འདི་ཚུ་ཨ་ནེམ་ཅིག་ཨིན་མས། ཏེ་ད་ཨ་ནི་འདི་ཚུ་རྗེ་བཙུན་སྒྲོལ་མའི་གི་བརྒྱུད་པ་དང་འབྲེལ་བའི་ལོ་རྒྱུས། རྗེ་བཙུན་སྒྲོལ་མ་ལུ་བརྟེན་ཏེ་གི་གྲུབ་པ་ཐོབ་མི་སྔོན་གྱི་སློབ་དཔོན། བར་གྱི་སློབ་དཔོན། ད་ལྟ་གི་སློབ་དཔོན་ཟེར་ད་སྔོན་མཐའ་ཕྱི་གསུམ་སྦེ་ཕྱེ་སྟེ་འོངམ་ད་ལུ་ད་རྒྱ་གར་ནང་ལུ་ད་ཡོངས་གྲགས་ཀྱི་ཨ་ནི་སྦེ་བྱུང་ནུག་ཟེར་སྨོ་ཤིག། ད་ཨ་ནི་གི་སྐབས་སུ་ལུ་ད་སྒྲོལ་མ་གིས་འཇིགས་པ་བརྒྱད་ལས་ག་དེ་སྦེ་སྐྱོབ་ཅི་ག་ཟེར་ལོ་རྒྱུས་འདི་འོང་དགོ། ད་ཧེ་མ་གི་འཇིགས་པ་བརྒྱད་ལས་སྐྱོབ་པའི་ལོ་རྒྱུས་འདི་ཚར་ཟེར་བ་སྨོ། ད་སློབ་དཔོན་ཀླུ་སྒྲུབ་ལས་མར་འབད་ཞིནམ་ལས་ཏེ་སློབ་དཔོན་ཉི་མ་སྦས་པ་གི་སྐབས་ལས་གནམ་མེད་ས་མེད་ཀྱི་ད་སྒྲོལ་མའི་གི་རྒྱུད་འདི་ཚུ་དར་ཁྱབ་བྱུང་། རྗེ་བཙུན་སྒྲོལ་མའི་གི་རྒྱུད་ལུ་བརྟེན་ཏེ་གི་སྦེ་ཏེ་གྲུབ་པ་ཐོབ་མི་ལེ་ཤ་ཅིག་ར་བྱུང་བྱུངམ་ཨིན་པས། ད་ཨ་ནི་བྱུངམ་ད་ལུ་ད་ཨ་ནཱ་མར་ད་སློབ་དཔོན་ཉི་མ་སྦས་པ་ལས་མར་སྦེ་ཏེ་རིམ་པ་བཞིན་དུ་བརྒྱུད་པའི་གི་སྐབས་ལུ་ད་དེ་ལས་ཏེ་རྗེ་བཙུན་སྒྲོལ་མ་ལུ་བརྟེན་ཏེ་གི་སྦེ་དེ་ལས་ཏེ་འཇིགས་པ་ག་དེ་སྦེ་སྐྱོབ་ཅི་ག། དེ་ལས་གྲུབ་པ་ག་དེ་སྦེ་ཐོབ་ཅི་ག། ད་ཨ་ནི་འདི་ཚུ་གི་རིམ་པ་འདི་ད་ང་ད་བ་ཅིན་ད་རིས་ནཱ་ལས་མར་ཏེ་བཤད་པ་ཅིན་ཨ་ཙི་ཙི་ཏེ་ད་མང་ནི་བཟུམ་ཅིག་འདུག། ཨ་ནི་ཤུལ་ཤུལ་གྱི་འདི་ཏེ་ད་ནཱ་ལས་མར་རྒྱ་གར་གྱི་སློབ་དཔོན་ཏེ་ཀླུ་སྒྲུབ་ལས་མར་སྦེ་ཉི་མ་སྦས་པ་ལས་མར་སྦེ་ཏེ་སྒྲོལ་མའི་གི་བརྒྱུད་པ་འདི་ཚུ་དར། སྒྲོལ་མའི་གི་སྒྲུབ་ཐབས་འདི་ཚུ་ཉམས་སུ་ལེན། སྒྲོལ་མའི་གི་རྒྱུད་ལུ་བརྟེན་ཏེ་གི་སྦེ་ཏེ་གྲུབ་པ་ག་དེ་སྦེ་ཐོབ་ཅི་ག། ཨ་ནི་གི་སྐབས་ལུ་རྗེ་བཙུན་སྒྲོལ་མ་གིས་ཏེ་འཇིགས་པ་བརྒྱད་ལས་ག་དེ་སྦེ་སྐྱབས་ཅི་ག་གི་ལོ་རྒྱུས་འདི་ཚུ་ཏེ་ནཱ་ལས་ཕར་ལོག་ཤུལ་ཤུལ་གྱི་ནང་ཞུ་དགོ་ནི་མས་ལགས། ད་རེས་ཨ་ནེམ་ཅིག་སྦེ་བཞག་དགོ་བཟུམ་ཅིག་འདུག། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ད་རྩ་བ་ར་ཨ་ནི་ཏེ་རྗེ་བཙུན་སྒྲོལ་མའི་གི་རྒྱུད་འདི་ལུ་བརྟེན་ཏེ་གི་སྦེ་ཏེ་གྲུབ་པ་ག་དེ་སྦེ་ཐོབ་ཅི་ག། ད་འཇིགས་པ་བརྒྱད་དང་16་ལས་སྐྱོབ་པའི་ཟེར་བའི་སྐབས་ཀྱི་སྐྱོབ་སྟངས་འདི་ག་དེ་སྦེ་རྐྱབ་ཅི་ག་སྨོ་ཤིག། ད་ཨ་ནི་འདི་ཚུ་གི་ལོ་རྒྱུས་ཀྱི་བྱུང་བ་འདི་རང་གིས་ཤེསཔ་འདྲཝ་ཅིག་འབད་བ་ཅིན་ཏེ་དེ་གི་རྒྱུ་མཚན་ཤེས་ཏེ་གི་སྦེ་ཏེ་དད་པ་ཐོབ་མི་འདི་དང་རྒྱུ་མཚན་མ་ཤེས་པར་དད་པ་སྐྱེ་མི་འདི་མི་འདྲ་བ་ལགས། ད་ཨ་ནི་འབདཝ་ད་ལུ་རྗེ་བཙུན་སྒྲོལ་མའི་གི་ད་ཕྲིན་ལས་ཁོ་གི་སྐུ་གསུང་ཐུགས་ཀྱི་ཆེ་བའི་ཡོན་ཏན་འདི་ཚུ་རང་གིས་ཤེས་ཏེ་གི་སྦེ་ཏེ་སྒྲོལ་མའི་གི་སྔགས་ཅིག་བགྱང་སྟེ་འབད་དེ་འབད་ས་ཅིག་རུང་བྱིན་རླབས་བསམ་གྱིས་མི་ཁྱབ་ལགས། སྒྲོལ་མའི་གི་རྒྱུད་ཕྱག་འཚལ་བསྟོད་པ་21་མ་ཅིག་ཏེ་ད་བགྱང་སྟེ་འབད་དེ་འབད་ས་ཅིག་རུང་ཏེ་བྱིན་རླབས་བསམ་གྱིས་མི་ཁྱབ། ད་ལྷག་པར་དུ་ཏེ་ང་བཅས་ར་སྒྲོལ་མ་འབུམ་ཏེ་ང་བཅས་ར་མི་གཅིག་གིས་བཏོན་དགོ་པ་ཅིན་ལཱ་ཁག་ཡོད། ད་ཨ་ནི་གི་སྐབས་ལུ་ཏེ་སྒྲོལ་མ་འབུམ་བཏོན་དགོ་པ་ཅིན་ཏེ་སྤྱིར་བཏང་གི་ང་བཅས་ཏེ་ད་རྒྱ་གར་གྱི་པཎྜི་ཏ་འདི་ཚུ་གིས་ཐུགས་དམ་མཛད་པའི་གི་ཏེ་ད་རྗེ་བཙུན་སྒྲོལ་མ་21་གི་ཏེ་ད་བསྟོད་པ་བར་ན་སྐོངམ་འབད་མི་ཅིག་ཡོད་ལགས། ཏེ་ད་ག་ཅི་ལོ་མྱུར་མ་དཔའ་མོ་ག་ཅི་ལོ་ཟེར་ད་སྒྲོལ་མ་21་གི་མཚན་བཙུགས་འབད་མི་ཅིག། ད་དེ་མེན་མི་གི་འོག་ལས་ཏེ་ཡར་བོད་ལུ་ཏེ་ཇོ་བོ་རྗེ་དཔལ་ལྡན་ཨ་ཏི་ཤ་ཏེ་དགུང་ལོ་70་ལྷགཔ་ད་གི་བོད་ལུ་མ་བྱོན་མས། ཏེ་ཡར་བོད་ལུ་བྱོན་འབདཝ་ད་རྗེ་བཙུན་སྒྲོལ་མ་གིས་ད་བོད་ལུ་བྱོན་དགོ་མི་འདི་ཏེ་རྗེ་བཙུན་སྒྲོལ་མ་གིས་དེ་ལས་ང་བཅས་ར་ལུང་བསྟན་ལས་བརྟེན་ཏེ་ཨིན་ཟེར་མས་གཅིག་འདི། ཏེ་གཅིག་འདི་ཇོ་བོ་རྗེ་དཔལ་ལྡན་ཨ་ཏི་ཤ་བོད་ལུ་བྱོན་དགོ་མི་འདི་ཁོ་གིས་ད་ཁོ་མར་བི་ཀྲ་མ་ལ་ལུ་གིས་ནཱ་ལེནྡྲ་ཡི་གཙུག་ལག་ཁང་ཟེར་སླབ་མས། ལ་ལུ་ཅིག་གིས་བི་ཀྲ་མ་ཤི་ལ་ཟེར་སླབ་མས། ཏེ་གང་ལྟར་ཡང་བི་ཀྲ་མ་ཤི་ལ་གི་གཙུག་ལག་ཁང་བཟུམ་ཅིག་འདུག། ཨ་ནཱ་ལུ་ཇོ་བོ་རྗེ་དཔལ་ལྡན་ཨ་ཏི་ད་ང་བཅས་འབད་བ་ཅིན་སྐུ་དྲུང་ཏེ་ཆོས་ཁྲིམས་ཀྱི་ཏེ་ལས་འགན་བཞེས་ཏེ་བཞུགས་ནུག་པ། ད་ཨ་ནི་བཞུགས་པའི་སྐབས་ལུ་རྒྱ་གར་གྱི་སློབ་དཔོན་ཆེན་པོ་བི་རུ་པ་ཟེར་མི་འདི་ཏེ་ཨ་ནི་གི་གྲྭ་ས་ནང་ལུ་ཡོདཔ་མས་ལགས། ཏེ་ཨིན་རུང་ཕྱིའི་རྟེན་དགེ་སློང་འབད་དེ་འབད་ས་ཅིག་རུང་ནང་ཁོག་ནང་རུང་དེ་ཁོ་ལུ་ཁོ་རྟོགས་པ་མངོན་དུ་གྱུར་ཏེ་གི་སྦེ་གྲུབ་པ་ཐོབ་པའི་གི་གང་ཟག་འབད་ནི་འདི་གིས་ཏེ་ཁོ་ཨ་ནི་ཕྱི་རུ་ཏེ་ཡར་ངོ་མར་ངོ་ལུ་ཏེ་ང་བཅས་ར་ཏེ་ད་གསང་སྔགས་ནང་ལུ་འབདཝ་ད་ལུ་ཡར་ངོ་གི་ཚེས་10་དང་མར་ངོ་གི་ཏེ་ཚེས་10་གི་མཆོད་པ་ཕུལ་དགོ་པ། ཨ་ནི་མཆོད་པ་ཕུལཝ་ད་ལུ་ཁོ་གིས་ཨ་ནཱ་ལུ་ཏེ་རྡོ་རྗེ་ཕག་མོའི་ནང་ཏེ་དཔལ་དགྱེས་པ་རྡོ་རྗེ་ཨིནམ་བཟུམ་ཅིག་འདུག། ད་ཨ་ནི་གི་ཚོགས་མཆོད་བཏང་སྟེ་གི་སྦེ་ཏེ་བདུད་རྩི་ཆང་ཡར་ཕུལ། ད་ཨ་ནི་ཆང་ལོངས་སུ་སྤྱོད་ད་པས་ཟེར་མས། ད་ཨ་ནི་འབདཝ་ད་ལུ་དགེ་འདུན་གྱི་སྡེ་ནང་ལུ་ཉན་ཐོས་ཀྱི་སྡེ་ནང་ལུ་ཆང་ཟེར་མི་འདི་ཏེ་ད་ཆང་འཐུང་ང་ཡི་ཉན་ཐོས་མེད། ང་ཡང་དེ་ཡི་སྟོན་པ་མིན་ཟེར་སངས་རྒྱས་ཀྱིས་ཏེ་འདུལ་བ་ནང་ལུ་བཀའ་དམ་དམ་སྦེ་ཏེ་བཅས་པའི་གི་ཁྲིམས་མཛད་ཡོདཔ་ལས་བརྟེན་ཏེ་ཏེ་དགེ་སློང་གི་སྡེ་ནང་ལུ་ཏེ་ཆང་ཟེར་མི་འདི་མ་པ་ལས་ར་ལོངས་སུ་སྤྱོད་མི་ཆོག་པ། ཏེ་ལོངས་སུ་སྤྱོད་མ་ཆོགཔ་ལས་བརྟེན་ཏེ་ཏེ་དགེ་འདུན་གྱི་འདུལ་ཁྲིམས་དང་གཅིག་ཁར་འགལ་སོངམ་ལས་བརྟེན་ཏེ་གི་སྦེ་ཏེ་ཇོ་བོ་རྗེ་དཔལ་ལྡན་ཨ་ཏི་ཤ་གིས་དེ་ལས་ཨ་ནི་སློབ་དཔོན་བི་རུ་པ་འདི་ ཏེ་ཨ་ནི་ལས་ཏེ་གྲྭ་ཚང་གི་སྡེ་ནང་ལས་བསྐྲད་བསྐྲདཔ་ཨིན་པས་ལགས། ཏེ་ཁོ་གྲུབ་པ་ཐོབ་པས་མ་ཤེས་པས། ད་ཨ་ནཱ་ལས་བསྐྲདཔ་ད་ལུ་དེ་ལས་ཏེ་སློབ་དཔོན་བི་རུ་པ་ཨ་ནཱ་ལས་བྱོན་སྦེ་སྦེ་ཏེ་ཆུ་བོ་གངྒཱ་གི་འགྲམ་ལུ་ལྷོདཔ་ད་ལུ་ཆུ་བོ་གངྒཱ་ཁྱོད་ར་ངེ་གི་ལམ་སྟོན། ཕར་ལས་ཚུར་བཅར་དྲག། ང་གྲྭ་ཚང་གི་སྡེ་ནང་ལས་བསྐྲད་བཏང་བཏང་མི་གི་དམ་ཉམས་ཨིན་ཟེར། ཏེ་ཨ་ནི་སྦེ་བཀའ་ཡི་བདེན་པ་དང་ཏེ་ལྟ་སྟངས་མཛདཔ་ཅིག་ཆུ་བོ་གངྒཱ་འདི་སྐེད་པ་ཐག་ཟེར་བཏོགས་ཏེ་ཏེ་ཨ་ནི་ཡར་སོང་མས་ཟེར་མས། ཏེ་ཨ་ནཱ་ལས་ཕར་ཏེ་ཆུ་གངྒཱ་གི་སྦུག་ལས་ཕར་ཏེ་ཨ་ནི་སྦེ་བྱོན་འབདཝ་ད་ལུ་ཏེ་གྲུབ་པ་སྟོན་པའི་སྒང་ལས་ཏེ་ཨ་ནཱ་ལས་ཏེ་ཇོ་བོ་རྗེ་ཏེ་ཝའི་ཐུགས་དགྱེས་པ་སྐྱེས་སྐྱེས། ཏེ་ང་ཁོ་ཏེ་གྲུབ་པ་ཐོབ་ཨིན་མ་ཤེས་ཟེར། ད་ཨ་ནི་གི་ཚེ་ཕྱི་རུ་ལས་རྗེ་བཙུན་སྒྲོལ་མ་གིས་ཏེ་གཞན་ལྟ་བུ་ན་བུ་ཏེ་རྗེ་བཙུན་སྒྲོལ་མ་གིས་ཞལ་གཟིགས་དོ་ཨིན་པས། ཇོ་བོ་རྗེ་དཔལ་ལྡན་ཨ་ཏི་ཤ། ད་ཨ་ནཱ་ལས་རྗེ་བཙུན་སྒྲོལ་མ་གིས་ཏེ་ཞལ་གཟིགས་མ་ཐུབ་པར་དེ་ལས་ཏེ་ཁོ་ར་གིས་བཤགས་པ་ཕུལ། ད་ང་ག་ཅི་ཟེར་མི་འདི་འབད་བའི་ན་ཟེར། ཏེ་རྗེ་བཙུན་སྒྲོལ་མ་ལུ་བཤགས་པ་ཕུལཝ་ད་ལུ་ཏེ་ཚར་གཅིག་ཏེ་ཞལ་མ་སྟོན་མི་གསུང་གིས་ཆོས་ཀྱི་གྲུབ་པ་ཐོབ་པའི་གི་ཏེ་ས་ལ་གནས་པའི་གི་བྱང་ཆུབ་སེམས་དཔའ་ཅིག་ཏེ་དགེ་འདུན་གྱི་སྡེ་ནང་ལས་བསྐྲད་ད་ཡི། གནམ་མེད་ས་མེད་ཀྱི་ལས་ཚབས་ཆེན་བསགས་ད་ཡི་ཟེར། ཨ་ནི་གི་སྒྲིབ་པ་གིས་ཏེ་ཁྱོད་ང་ཞལ་མ་མཐོངམ་ཨིན་ཟེར། ད་དེ་གི་བཤགས་པ་ལུ་ག་ཅི་འབདཝ་དྲག་ག་ཟེརཝ་ད་ལུ་ཏེ་ཨ་ནི་གི་བཤགས་པ་ལུ་ཏེ་ཐེག་པ་ཆེན་པོའི་གི་བསྟན་པ་ག་དེ་དྲག་དྲག་སྤེལ་ནི། ལྷག་པར་དུ་དེ་ལས་ཏེ་ཨ་ནི་སངས་རྒྱས་ཀྱི་བསྟན་པ་ཏེ་མ་དར་བའི་གི་མུན་པའི་གི་བྱང་ཕྱོགས་མུན་པའི་གི་ཡུལ་ཟེར་སླབ་མས་པ་མ། ཏེ་ཨ་ནི་འདི་ཚུ་ནང་ལུ་འགྱོ་སྟེ་ཏེ་སངས་རྒྱས་ཀྱི་བསྟན་པ་དར་བར་བྱེད་ཚུགས་པ་ཅིན་ཏེ་ཁྱོད་ཀྱི་སྒྲིབ་པ་འདི་དག་ཚུགས་ཟེར། ཏེ་གསུངམ་ལས་བརྟེན་ཏེ་གིས་ཁོ་བོད་ལུ་བྱོན་དགོ་པའི་གི་རྒྱུ་མཚན་ཅིག་ཨ་ནི་སྦེ་ཨིན་ཟེར། ད་ཨ་ནི་སྦེ་འབད་ཏེ་ཁོ་ཇོ་བོ་རྗེ་ལོག་ཤུལ་ཤུལ་ཏེ་ཡར་བོད་ལུ་བྱོན། ཏེ་བོད་ལུ་བྱོན་ཞིནམ་ལས་ཏེ་ཚར་གཅིག་སྐུ་སྙུང་སྟེ་གིས་སྦེ་ཏེ་རྗེ་བཙུན་སྒྲོལ་མ་ལུ་གསོལཝ་བཏབ་ད་ལུ་ཏེ་རྗེ་བཙུན་སྒྲོལ་མ་གིས་ད་ཁྱོད་ཨ་ནི་ཉིནམ་གཅིག་ལུ་ཏེ་སྒྲོལམ་ཚར་1000་ཏེ་སྒྲོལམ་ཕྱག་འཚལ་སྒྲོལ་མ་21་འདི་1000་བཏོན་ཚུགས་པ་ཅིན་ཏེ་ཁྱོད་ཀྱི་ནད་འདི་ལས་གྲོལ་ནི་མས་ཟེརཝ་ད་ལུ་ཝའི་ཏེ་ད་ང་ར་གཅིག་གིས་སྒྲོལམ་ཚར་1000་ཏེ་ག་དེ་སྦེ་བཏོན་ཚུགས་ག་ཏེ་ཐོན་མི་ཚུགས་ཟེརཝ་ད་ལུ་ཏེ་ཐབས་ཤེས་ཡོད་ཟེར། ད་ཨ་ནཱ་ལས་རྗེ་བཙུན་སྒྲོལ་མ་གིས་ཏེ་ཨ་ནི་ཕྱག་འཚལ་སྒྲོལ་མ་21་གི་དོན་གཅིག་ཏུ་བསྡུས་ཏེ་གིས་སྦེ་སྒྲོལམ་མོ་ར་གིས་ར་གསུངས་གསུངསམ་མས་ལགས། ཕྱག་འཚལ་ཏཱ་རེ་མྱུར་མ་དཔའ་མོ། ཏུཏྟཱ་ར་ཡི་འཇིགས་པ་སེལ་མ། ཏུ་རེ་དོན་ཀུན་སྦྱིན་པའི་སྒྲོལ་མ། སྭ་བྷཱ་ཡི་གེ་ཅན་ལ་རབ་འདུད་ཟེར་མི་ཡང་ཚིག་ཐེངས་བཞི་འདི། ད་འདི་ང་བཅས་ར་སྒྲོལ་མའི་དཔེ་ཆ་མང་ཤོས་ཅིག་ནང་མགུ་ལས་མར་བཙུགས་ཏེ་འདུག། ད་ཨ་ནི་ཏེ་1000་བསགས་ད་པ་ཅིན་ཏེ་ཁྱོད་ཀྱི་དེ་ལས་ཏེ་ང་བཅས་ར་ནད་དང་ཏེ་གནོད་པ་ཐམས་ཅད་ཞི་ནི་མས་ཟེརཝ་ད་ལུ་ད་ཨ་ནི་ཏེ་རྗེ་ཇོ་བོ་རྗེ་དཔལ་ལྡན་ཨ་ཏི་ཤ་གིས་ཏེ་ཁོ་ར་གིས་ཏེ་ཉིནམ་གཅིག་ལུ་ཨ་ནི་ཏེ་ཚར་1000་བསགས་ཏེ་གིས་སྦེ་ཏེ་ད་ཇོ་བོ་རྗེ་ཏེ་སྐུ་ནད་ལས་གྲོལ། ཏེ་ཨ་ནི་སྦེ་འབད་བའི་ལོ་རྒྱུས་འདུག། ད་ཨ་ནི་འདི་ང་བཅས་ར་དཔེ་སྦེ་སྟོནམ་ཨིན་པས་ལགས། ཏེ་ཇོ་བོ་རྗེ་ཟེར་མི་འདི་ཏེ་ས་ཐོབ་ཀྱི་བྱང་ཆུབ་སེམས་དཔའ་ཨིན་པས། ཁོང་ལུ་ང་བཅས་ར་སྤྱིར་བཏང་གི་ནད་དང་ན་ཚ་གིས་གནོད་ཚུགས་མི་ཅིག་མེན་མས། ཨིན་རུང་ཡང་ང་བཅས་འཇིག་རྟེན་ཐ་མལ་པ་འདི་ཚུ་ཏེ་རྗེ་བཙུན་སྒྲོལ་མ་ལུ་གསོལཝ་བཏབ་མི་འདི་ཚུ་གིས་ཏེ་ནད་དང་ན་ཚ་སྡུག་བསྔལ་ག་ཅི་ར་བྱུང་སྟེ་འབད་དེ་འབད་ས་ཅིག་རུང་ཐབས་དང་རིམ་གྲོ་གཞན་མ་འཚོལ་བར་རྗེ་བཙུན་སྒྲོལ་མ་ཁོ་ར་ལུ་གསོལཝ་བཏབ། དཔེར་ན་ང་བཅས་ལུ་ནད་ན་ཚ་སྡུག་བསྔལ་དྲག་པོ་ཅིག་བྱུང་མི་གནས་སྐབས་ནང་ལུ་ཨ་ནི་ཏེ་ཕྱག་འཚལ་ཏཱ་རེ་མྱུར་མ་དཔའ་མོ། ཏུཏྟཱ་ར་ཡི་འཇིགས་པ་སེལ་མ། ཏུ་རེ་དོན་ཀུན་སྦྱིན་པའི་སྒྲོལ་མ། སྭ་བྷཱ་ཡི་གེ་ཅན་ལ་རབ་འདུད་ཟེར་མི་འདི་རང་གིས་ཚར་1000་ཏེ་ཉིནམ་གཅིག་ལུ་བསགས་ད་པ་ཅིན་ནད་དང་ན་ཚ་སྡུག་བསྔལ་ག་ཅི་ཡོད་རུང་དེ་གིས་དྲག་ཚུགས་ཟེར། ཏེ་དཔེ་སྟོན་ནི་གི་དོན་དག་ལུ་ཏེ་ཇོ་བོ་རྗེ་གིས་ཨ་ནི་སྦེ་མཛད་མཛདཔ་སྨོ། སྤྱིར་བཏང་གི་ཇོ་བོ་རྗེ་ཟེར་མི་འདི་ལུ་ཏེ་དེ་བཟུམ་གྱི་ན་ཚ་ཅིག་གིས་གནོདཔ་ཅིག་ཐབས་སྡུག་འུ་སྡུག་པའི་གི་གང་ཟག་ཅིག་མེན་མས་པ་ཏེ་སྨོ་ཤིག། ད་དེ་ང་བཅས་ཀྱིས་གོ་བ་ལེན་དགོ་པས་ལགས། ད་ཨ་ནི་ཇོ་བོ་རྗེ་ཟེར་མི་འདི་བོད་གངས་ཅན་ལྗོངས་ཀྱི་ལྷ་སྐལ། ཏེ་ད་ང་བཅས་ར་བསྟན་པ་སྔ་དར་འདི་ཡར་རྫོགས་ཚར་གྱི་ཤུལ་ཚུ་ལུ་བསྟན་པ་ཕྱི་དར་འདི་དར་བའི་སྐབས་ལུ་བསྟན་པའི་གི་དབུ་འདི་དང་པ་ར་ཏེ་ཇོ་བོ་རྗེ་གིས་བཙུགས་ཏེ་གིས་སྦེ་ཇོ་བོ་བཀའ་གདམས་པའི་གི་ལུགས་ཟེར། ཏེ་ཐུན་མོང་གི་གདུལ་བྱ་འདི་ཚུ་རྗེས་སུ་བཟུང་ནི་གི་ཆེད་དུ་ལུ་ཏེ་སྐྱེས་བུ་གསུམ་གྱི་ལམ་རིམ། སྐྱེས་བུ་ཆུང་ངུ་གི་ལམ། འབྲིང་གི་ལམ། ཆེ་བ་གི་ལམ། བྱང་ཆུབ་ལམ་རིམ་ཆེན་པོ་ཟེར་བྱང་ཆུབ་ལམ་གྱི་སྒྲོན་མ་ཟེར་མི་འདི་མཛད་དེ་གིས་སྦེ་ཏེ་སངས་རྒྱས་ཀྱི་བསྟན་པ་ཏེ་ཐེག་ཆེན་གྱི་བསྟན་པ་འདི་ཨ་ནི་སྦེ་དར་བར་མཛད་མཛདཔ་ཨིན། ད་ཨ་ནི་དར་སོང་མི་འདི་ཆ་མཉམ་ར་རྗེ་བཙུན་སྒྲོལ་མའི་གི་ལུང་བསྟན། རྗེ་བཙུན་སྒྲོལ་མའི་གི་ཐུགས་རྗེ་བྱིན་རླབས་ལུ་བརྟེན་ཏེ་གིས་སྦེ་ཨིན། ད་ཨ་ནི་འབདཝ་ད་ང་བཅས་ར་རྗེ་བཙུན་སྒྲོལ་མ་ལུ་བརྟེན། རྗེ་བཙུན་སྒྲོལ་མ་སྒྲུབ་པ་ཅིན་ནད་དང་ན་ཚ་སྡུག་བསྔལ་ཅིག་བྱུང་སྟེ་འབད་ས་ཅིག་རུང་ཁྱོད་ཀྱིས་ཐབས་དང་རིམ་གྲོ་གཞན་མ་འཚོལ་ཟེར། རྗེ་བཙུན་སྒྲོལ་མ་མོ་ར་ལུ་ར་གསོལ་བ་བཏབ། ད་ཨ་ནི་བཟུམ་མའི་གི་བསྟོད་པ་བྱིན་རླབས་ཅན་ད་ལྟོ་ང་གིས་ཞུ་མི་རྗེ་བཙུན་སྒྲོལ་མ་གིས་ཇོ་བོ་རྗེ་དཔལ་ལྡན་ཨ་ཏི་ཤ་ལུ་མོ་ར་གི་ཞལ་ལས་གསུངས་གསུངསམ་ཨིན་ལགས། ཕྱག་འཚལ་ཏཱ་རེ་མྱུར་མ་དཔའ་མོ། ཏུཏྟཱ་ར་ཡི་འཇིགས་པ་སེལ་མ། ཏུ་རེ་དོན་ཀུན་སྦྱིན་པའི་སྒྲོལ་མ། སྭ་བྷཱ་ཡི་གེ་ཅན་ལ་རབ་འདུད་ཟེར་མི་འདི་གིས་རྗེ་བཙུན་སྒྲོལ་མའི་གི་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་ཟེར་མི་དོན་དག་འདི་ཨ་ནི་གིས་སྟོནམ་ཨིན། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཨ་ནི་ཏེ་ག་དེ་དྲག་དྲག་བསགས། ཏེ་དེ་གི་ཤུལ་ཤུལ་ད་འདི་དོན་དག་ངོ་མ་འདི་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཟེར་མི་འདི་མས། ད་ལྟོ་དེ་ནང་གི་འདི་ཕར་འགྲེལ་བཤད་རྐྱབ་སྟེ་འོང་མི་སྐབས་ལུ་ཕྱག་འཚལ་ཏཱ་རེ་མྱུར་མ་དཔའ་མོ་ཟེར། ཏཱ་རེ་ཟེར་མི་འདི་གིས་མྱུར་མ་དཔའ་མོ། ཏུ་རེ་ཟེར་མི་འདི་གིས་དོན་ཀུན་སྦྱིན་པ། ཏེ་ཏུཏྟཱ་ར་ཡི་ཟེར་མི་འདི་གིས་འཇིགས་པ་ཀུན་སེལ་བ། སྭ་བྷཱ་ཡི་གེ་ཅན་ཟེར་བའི་སྐབས་ལས་ཏེ་དེ་གི་བྱིན་རླབས་རང་གི་རྒྱུད་ལུ་འཇུག་པ། དེ་གི་བྱིན་རླབས་ཀྱི་ཚན་ཁ་དང་ལྡན་པ་ཟེར་ད་ཨ་ནི་སྦེ་གོ་སྟེ་འགྱོ་ནི་མས་པ། སྭ་བྷཱ་ཡི་གེ་ཅན་ལ་རབ་འདུད་ཟེར་རྗེ་བཙུན་སྒྲོལ་མ་འདི་ཏེ་ང་བཅས་ར་འཇིགས་པ་ཐམས་ཅད་ལས་སྐྱོབ་པ། སྡུག་བསྔལ་ཐམས་ཅད་སེལ་བ། དོན་ཐམས་ཅད་གྲུབ་པར་བྱེད་པ་ཨིན་ཟེར། ད་ཨ་ནི་འདི་ང་བཅས་ཀྱིས་ཏེ་ད་དོན་དག་ཧ་གོ་ཡི་གི་ཐོག་ལས་རྒྱུ་མཚན་ཤེས་པའི་གི་ཐོག་ལས་ཏེ་རྗེ་བཙུན་སྒྲོལ་མ་ལུ་གསོལ་བ་བཏབ་པ་ཅིན་བྱིན་རླབས་མ་འཇུག་པའི་དཔེ་མི་སྲིད་པས་ལགས། ད་ཨ་ནི་ནཱ་ལུ་ཞུ་འོང་མི་འདི་ཏེ་ང་ར་མཁས་ཏེ་མེན། འདི་ཚུ་ཕར་མཁས་པ་འདི་ཚུ་གིས་ཏེ་ལོ་རྒྱུས་འདི་ཚུ་རྣམ་ཐར་ནང་ཕར་གསུངས་བཞག་བཞགཔ། ཏེ་སྒྲོལ་མའི་གི་ལོ་རྒྱུས་འདི་ཚུ་ནང་ཕར་གསུངས་བཞག་བཞགཔ་འདི་ད་ལྟོ་ནཱ་ཏེ་འཕྲོ་མཐུད་དེ་གི་སྦེ་ཉེ་བར་མཁོ་ཡི་མནོ་སྟེ་གི་སྦེ་ཏེ་ཞུ་ད་མི། ད་ཨ་ནི་ང་བཅས་ར་རྗེ་བཙུན་སྒྲོལ་མ་ཕྱག་འཚལ་སྒྲོལ་མ་21འདི་ཏེ་ལ་ལུ་ཅིག་ཡི་གུ་ལྷག་མ་ཚུགས། མ་ཆོག་སྟེ་འབད་དེ་འབད་ས་ཅིག་རུང་ཁྱད་མེད་ཟེར། དོན་དག་ངོ་མ་འདི་ཨ་ནི་ཕྱག་འཚལ་ཏཱ་རེ་མྱུར་མ་དཔའ་མོ། ཏུཏྟཱ་ར་ཡི་འཇིགས་པ་སེལ་མ། ཏུ་རེ་དོན་ཀུན་སྦྱིན་པའི་སྒྲོལ་མ། སྭཱ་ཧཱ་ཡི་གེ་ཅན་ལ་རབ་འདུད་ཟེར་མི་ནང་ལུ་ཚང་མི་ཟེར། ད་དེ་འབད་མ་ཚུགས་ཏེ་འབད་དེ་འབད་ས་ཅིག་རུང་རྩ་བ་འདི་རྗེ་བཙུན་སྒྲོལ་མའི་གི་གཟུངས་སྔགས་རྗེ་བཙུན་སྒྲོལ་མའི་གི་སྙིང་པོ་ཏེ་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཟེར་མི་འདི་ཨིན། ད་ཨ་ནི་འདི་ཚུ་གང་འཚམ་ཅིག་ཏེ་རང་གི་བློ་དང་བསྟུན་ཏེ་གི་སྦེ་ཏེ་རྒྱས་རུང་བསྡུས་རུང་ཆོག་རུང་མ་ཆོག་རུང་ཏེ་རྗེ་བཙུན་སྒྲོལ་མ་ཕྱག་འཚལ་སྒྲོལ་མ་21འདི་མ་ཆོག། ཏེ་ལ་ལུ་ཅིག་ཏེ་མ་ཆོག་པར་དེ་ལས་ཏེ་ཕྱག་འཚལ་སྒྲོལ་མ་21བཏང་། ཕྱག་འཚལ་སྒྲོལ་མ་21འདི་མ་ཕྱག་འཚལ་འོ་ནི་21ཟེར་མི་འདི་ལྷོད་ནི་མེད་པར་སྐོར་ར་རྐྱབ་སྟེ་ཡར་ལས་སྨོ། ད་ག་ཡ་ར་ཕྱག་འཚལ་ཕྱག་འཚལ་ཕྱག་འཚལ་ཟེར་འབདཝ་ལས་འཛོལ་མས་པ་ཏེ། ད་ཨ་ནི་འབདཝ་ལས་ཕྱག་འཚལ་ཕྱག་འཚལ་ཕྱག་འཚལ་ཟེར་ཕྱག་འཚལ་སྒྲོལ་མ་ཕྱག་འཚལ་འོ་ནི་21གུ་མ་ལྷོད་མ་ཚུགས་པར་སྡོད་མི་ལེ་ཤ་འདུག། ད་ཨ་ནི་གི་དཀའ་ངལ་འདི་ཚུ་ཡོད་པ་ཅིན་མགོ་མཇུག་འདྲ་མ་ཚུགས་གོང་འོག་འདྲ་མ་ཚུགས་པ་ཅིན་ཏེ་དེ་བཟུམ་མའི་གི་རང་འབད་མ་ཚུགས་མི་གི་ལཱ་འདི་མ་འབད་བ་ཅིན་ད་འབད་ཚུགས་མི་འདི་ཨིན་མས། དེ་ལས་ཏེ་ཨ་ནི་སྦེ་འབད་དེ་གི་སྦེ་ཏེ་ཕྱག་འཚལ་ཏཱ་རེ་མྱུར་མ་དཔའ་མོ་འདི་ཤོ་ལོ་ཀ་གཅིག་འབད་མི་འདི་བསག་རུང་ཡང་བཏུབ་པས། དེ་མེན་མི་འོག་ལས་གཙོ་བོ་འདི་ང་བཅས་ར་རྗེ་བཙུན་སྒྲོལ་མའི་གཟུངས་སྔགས་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཟེར་མི་འདི་ར་བསག་ད་པ་ཅིན་དེ་བ་བྱིན་རླབས་ཆེཝ་དེ་བ་ནུས་པ་ཆེཝ་ག་ནི་ཡང་མིན་ནུག་ཟེར་ཏེ་ཞོར་ཁ་སྦེ་ཞུ་ད་པ་ཨིན་ལགས། ད་ཨ་ནི་ཏེ་ནངས་པ་ལས་མར་འཕྲོ་མཐུད་དེ་ད་དེ་ང་གིས་དེ་ཚེ་ལས་ཞུ་ཡི་ལྟ་བུ་ན་བུ་ཉིནམ་ལྟ་བུ་ན་བུ་ཏེ་ང་ལུ་དུས་ཚོད་འདི་དཀོན་སུ་ཅིག་ཨིན། ད་ཨ་ནི་འབདཝ་ད་ལུ་ང་གིས་ཏེ་ཉིནམ་གཉིས་གསུམ་གསུམ་གྱི་བར་ན་ཁོ་ལུ་དུས་ཚོད་ཐོབ་ད་ཐོབ་ད་སྦེ་ཏེ་ཨ་ནི་སྦེ་སྒྲོལ་མའི་གི་ལོ་རྒྱུས་འདི་ཏེ་ནཱ་ལས་ཕར་མཇུག་བསྡུ་བསྡུ་ར་ཏེ་གོ་རིམ་སྦེ་ཞུ་འོང་ཟེར་ཞུ་ནི་ལགས། ལགས་སོ། རྒྱལ་ཡུམ་སྒྲོལ་མ་ཁྱེད་སྐུ་ཅི་འདྲ་དང་། འཁོར་དང་སྐུ་ཚེ་ཚད་དང་ཞིང་ཁམས་སོགས། ཁྱེད་ཀྱི་མཚན་མཆོག་བཟང་པོ་ཅི་འདྲ་བ། དེ་འདྲ་ཁོ་ནར་བདག་སོགས་འགྱུར་བར་ཤོག། ཁྱོད་ལ་བསྟོད་ཅིང་གསོལ་བ་བཏབ་པའི་མཐུས། བདག་སོགས་གང་དུ་གནས་པའི་ས་ཕྱོགས་སུ། ནད་གདོན་དབུལ་ཕོངས་འཐབ་རྩོད་ཞི་བ་དང་། ཆོས་དང་བཀྲ་ཤིས་འཕེལ་བར་མཛད་དུ་གསོལ།